སྐུ་གཟུགས་བཟང་པོ། ད་ང་བཅས་བྱང་ར་ཁྲི་ཁ་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་བྱང་ར་ཁྲི་ཁ་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་འདེམས་ཁོངས་ཀྱི་གྲོས་བསྡུར་འདི་ཏེ་ནཱ་ང་བཅས་བཀྲ་ཤིས་ཆོས་གླིང་དྲུང་ཁག་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ནཱ་ས་གོ་འདི་ཏེ་ཕུལ་སའི་ས་གོ་འདི་ང་བཅས་དཔལ་འབྱོར་གླིང་ཏེ་འབྲིང་རིམ་སློབ་གྲྭ་ཆེ་བའི་གི་ས་གོ་ནང་ལས་སྦེ་ཕུལ་དོ། ད་ང་བཅས་ད་རེས་ནཱ་སློབ་གྲྭ་གི་ས་གོ་ནང་ལས་ཕུལ་འབདཝ་ད་ནཱ་གི་ལྕགས་རི་དང་འདི་ཚུ་ག་ར་སློབ་གྲྭའི་ཁ་ཐུག་ལས་མ་བཏུབ་སྦེ་རྐྱབ་གནང་ནུག། འདི་ལུ་ཡང་བཀའ་དྲིན་ཆེ་ཟེར་ཞུ་དགོ་པས་དང་པ་ར་ལགས། ད་ད་རེས་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ནཱ་ང་བཅས་ར་དང་ང་བཅས་ར་ནཱ་ཚོགས་པའི་གི་ངོ་ཚབ་ཚུ་ཨིན་མས། འདི་ཚུ་ད་རེས་སྐུལ་སྒྲ་གི་ཕྱག་ལཱ་ག་ཡི་གི་ནམ་དུས་ལུ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ནཱ་བྱོན་གནང་ཡི། དེ་གིས་མ་དོ་བར་ནཱ་ང་བཅས་ར་ད་རེས་དེ་གི་འདེམས་ངོ་གི་ཏེ་རྒྱབ་སྐྱོར་པ་སྦེ་མཛད་གནང་མི་མང་རབས་ཅིག་ར་ཡོད་ལགས། ཏེ་ནཱ་གཉིས་ལས་ང་བཅས་ར་ད་རེས་ནཱ་ཏེ་རྫོང་ཁག་གི་བཙག་འཐུ་ཏེ་མཉམ་འབྲེལ་སྤྱི་ཁྱབ་འོགམ་ཏེ་ནཱ་ང་བཅས་ར་བཀྲ་ཤིས་ཆོས་གླིང་གི་དྲུང་པ་གིས་གཙོས་པའི་གི་དེ་བཟུམ་སྦེ་ནཱ་ངོས་ལེན་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་བཙག་འཐུ་ནང་ལུ་ཕྱག་ལཱ་གནང་མི་བཙག་འཐུ་འགོ་དཔོན་དང་དེ་བཟུམ་སྦེ་ར་ཏེ་གཞན་དང་གཞན་ཡང་ཏེ་ག་ར་གིས་ཏེ་ད་རེས་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གིས་ནཱ་ལས་མར་ལས་རིམ་གྱི་ངོ་སྤྲོད་འདི་ཚུ་ལོགས་སུ་སྦེ་ཞུ་དགོཔ་མེད་ལགས། ག་ཅི་སྨོ་ཟེར་བ་ཅིན་ད་ལས་རིམ་གྱི་ངོ་སྤྲོད་འདི་ཚུ་ད་ང་བཅས་ལས་རིམ་ཕུལ་ཏེ་གི་སྦེ་ཧ་ལམ་ད་ནཱ་བདུན་ཕྲག་གཅིག་དང་བཅས་ལང་དོ། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ལས་རིམ་གྱི་རིམ་པ་འདི་ཚུ་ག་དེ་སྦེ་ཡོད་ག་དེ་གི་ཏེ་སྒྲོམ་གཞི་དང་ལམ་ལུགས་འདི་ཚུ་ག་ར་ཏེ་ཧིང་སངས་ས་སྦེ་ད་ང་བཅས་ར་རྒྱང་བསྒྲགས་གཟིགས་མི་དང་སྙན་གསན་མི་ག་ར་མཁྱེན་ཟེར་ཞུ་ནི། དེ་འབདཝ་ལས་ཏེ་ང་གིས་གནམ་མེད་ས་མེད་ཅིག་ཏེ་དུས་ཚོད་མ་ལེན་པར་འབད་ཞིནམ་ལས་ཕྲང་ཕྲང་ས་ར་ད་རེས་ང་བཅས་ཚོགས་པའི་གི་ངོ་ཚབ་ཚུ་གིས་ཏེ་ནཱ་ལས་མར་གྱི་ཁོང་གི་ངོ་སྤྲོད་འདི་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ད་ད་རེས་ང་བཅས་ནཱ་གི་རིམ་པ་འདི་ཏེ་ག་ར་གིས་མཁྱེན། ད་འདི་ང་བཅས་ར་འགན་འཐུ་སྟེ་གི་སྦེ་ཏེ་ཨང་གྲངས་འཐུ་སྟེ་གི་སྦེ་ཨིན། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་བཀྲ་ཤིས་གླིང་འདེམས་ཁོངས་ཀྱི་ཏེ་ནཱ་ལས་གསལ་བཤད་འབུལ་མི་གི་དང་པ་འདི་ཏེ་འབྲུག་ཀུན་མཉམ་ཚོགས་པ་ཨིན། དེ་ལས་གཉིས་པ་འདི་མི་སེར་དམངས་གཙོ་ཚོགས་པ་ཨིན། གསུམ་པ་འདི་ཏེ་འབྲུག་མཉམ་རུབ་ཚོགས་པ་ཨིན། ཏེ་བཞི་པ་འདི་འབྲུག་ཕུན་ཚོགས་པ་ཨིན་ཟེར་ཞུ་ནི། ཏེ་ང་གིས་ནཱ་ལས་མར་ངོ་སྤྲོད་འདི་དང་འཁྲིལ་ཏེ་ར་ཞུ་གེ་ཟེར་ཞུ་ནི། ད་རེས་ང་བཅས་ར་ཏེ་འབྲུག་ཀུན་མཉམ་ཚོགས་པའི་གི་ད་ཚོགས་པའི་གི་ངོ་ཚབ་འདི་ཏེ་ཁོ་རའི་མཚན་འདི་འབད་བ་ཅིན་དཱན་ཀུ་མར་ག་ལེ་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་འདི་འབད་བ་ཅིན་ད་ཤེས་ཚད་མཐོ་ཤོས་འདི་ར་ཏེ་ཤེས་རིག་གི་ནང་ལུ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཕྱག་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་ལོ་དབུ་འཛིན་སྦེ་ཏེ་དགོངསམ་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཏེ་ང་བཅས་ར་ཚོགས་པའི་ངོ་ཚབ་གཉིས་པ་འདི་ཏེ་མི་སེར་དམངས་གཙོ་ཚོགས་པའི་གི་ཚོགས་པའི་ངོ་ཚབ་འདི་ཨིན། ཏེ་ཁོ་རའི་མཚན་འདི་འབད་བ་ཅིན་སངས་རྒྱས་མཁའ་འགྲོ་ཟེར་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཤེས་ཚད་འདི་འབད་བ་ཅིན་དཔལ་འབྱོར་དང་སྲིད་ཀྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ད་ཁོ་ར་གི་ཕྱག་འགན་འདི་འབད་བ་ཅིན་ད་རེས་སྤྱི་ཚོགས་གསུམ་པ་ནང་ལུ་བསམ་རྩེ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་རེས་ང་བཅས་ནཱ་ལས་མར་གསལ་ཞུ་ཕུལ་མི་ཨང་གསུམ་པ་ཨིན་མས། གསུམ་པ་འདི་འབྲུག་མཉམ་རུབ་ཚོགས་པའི་གི་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི། ཏེ་མོ་རའི་མཚན་འབད་བ་ཅིན་དི་ལི་མ་ཡ་རའི་ཟེར་ཞུཝ་མས་ཟེར་ཞུ་ནི་ལགས། ད་མོ་ར་གི་ཤེས་ཡོན་འདི་འབད་བ་ཅིན་ཏེ་གཙུག་ལག་གོང་མའི་གི་ཤེས་ཡོན་སྦྱངས་ནུག། དེ་ཡང་འཛིན་སྐྱོང་གོང་འཕེལ་གྱི་ནང་ལུ་ཏེ་ཤེས་ཡོན་འདི་དེ་སྦེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཕྱག་ལཱ་གི་ཏེ་ཉམས་མྱོང་འདི་འབད་བ་ཅིན་ང་བཅས་ར་མི་སྡེ་གོང་འཕེལ་གྱི་མཁས་མཆོག་སྦེ་ཏེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རེས་ང་བཅས་འདེམས་ངོ་བཞི་པ་འདི་ཏེ་འབྲུག་ཕུན་ཚོགས་པའི་གི་འདེམས་ངོ་ཨིན། ད་ཁོ་ར་གི་མཚན་འབད་བ་ཅིན་ཏེ་དུར་ག་པྲ་སཱད་ཆེ་ཏྲི་ཟེར་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཤེས་ཚད་འདི་འབད་བ་ཅིན་ད་ཚན་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི་ལགས། ད་ཁོ་ར་གི་ཕྱག་ལཱ་གི་ཉམས་མྱོང་ལཱ་གི་ཉམས་མྱོང་འདི་ཞུ་དགོཔ་འབད་བ་ཅིན་ཏེ་ཁོ་ར་སྤྱི་ཚོགས་དང་པའི་གི་སྐབས་ལུ་ཏེ་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་ལོག་སྟེ་ར་ད་རུང་ར་ནཱ་ཏེ་བཙག་འཐུ་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ངེའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ད་ཁོང་ར་ཚོགས་པ་ཚུ་གི་ཁ་ཐུག་ལས་ཏེ་སྐར་མ་3་གྱི་ཏེ་ཁས་བླངས་ཀྱི་གསལ་བསྒྲགས་འདི་ཕུལ་ནི། དང་པ་ར་ཏེ་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཕུལ་གནང་ཟེར་ཞུ་ནི་ལགས། ལགས་སོ་ལགས། བཀྲ་ཤིས་ཆོས་གླིང་དྲུང་ཁག་གི་དྲག་ཤོས་དྲུང་པ་གི་དབུ་ཁྲིད་འདི་ང་བཅས་རྒེད་འོག་བཞི་གི་མི་སེར་ཆ་མཉམ་ལུ་དང་ང་བཅས་ནཱ་རྒྱང་མཐོང་མཇལ་གནང་མི་ཡོངས་ལུ་བཞེས་པ་ལེགས་སོ་ཟེར་ཞུ་ནི་ལགས། ད་ང་ར་གི་མིང་འདི་ཌི་ཀེ་ག་ལེ་ཟེར་སླབ་ཨིན་ལགས། ང་བྷུ་ཊཱན་ཀུན་མཉམ་པར་ཊི་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་པ་གི་ལྟ་བ་དང་ལྟ་བ་འདི་རྩ་བ་ར་ནཱ་ལས་འགྱུར་མི་གཅིག་ཉིནམ་འདི་ལུ་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། ནཱ་མི་སེར་ཚུ་གིས་ག་ དེམ་ཅིག་ཡང་མཁྱེན་ལགས། ང་བཅས་ཀྱི་ནད་ལས་འདི་ག་དེ་སྦེ་དར་ཁྱབ་འགྱོ་དོ་ག། ག་ཅི་སྨོ་ཟེར་བ་ཅིན་ད་ནད་ལས་འདི་ད་ལྟོ་ཨ་ནེམ་ཅིག་ཁར་ང་བཅས་མི་སེར་ཆ་མཉམ་གྱིས་ལེགས་ཤོམ་སྦེ་ཧ་མ་གོ། དེ་ལས་གདོང་ལེན་མ་འབད་བ་ཅིན་ཤུལ་ལས་གནམ་མེད་ས་མེད་ཤིང་གི་ར་ཏོ་བཟུམ་སྦེ་ར་ཏོ་བཟུམ་སྦེ་གནམ་མེད་ས་མེད་བལྟ་བ་ཅིན་དེ་ལས་བཅའ་མར་གཏོགས་ནི་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་དང་འཁྲིལ་ཏེ་རང་དབང་རང་སྒྲོག་གི་དོན་ལས་ང་བཅས་ཀྱིས་ལས་རིམ་མ་འདྲཝ་སྦེ་ང་བཅས་ཀྱིས་གཙོ་རིམ་སྒྲིག་དོ་ཟེར་ཞུ་ནི་ལགས། དང་པ་ར་ང་བཅས་ཀྱིས་བཀྲ་ཤིས་མཚོ་གླིང་འདེམས་ཁོངས་ཀྱི་མི་སེར་འདི་ཚུ་ལུ་འཐུང་ཆུ་དང་ཞིང་ཆུ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། ད་ལྟོ་ཡང་ང་བཅས་ཀྱིས་ཆུ་མེད་པར་ག་དེམ་ཅིག་ས་གཞི་སྟོངམ་ལུས་ཏེ་ཡོད། ཨ་ནི་འདི་ང་བཅས་མི་སེར་འདི་ཚུ་གིས་མཁྱེན་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་འཐུང་ཆུ་དང་ཞིང་ཆུ་འདི་ང་བཅས་ག་དེམ་ཅིག་སྦེ་བྷུ་ཊཱན་ཀུན་མཉམ་པར་ཊི་གི་གཞུང་བཙུགས་ནི་གི་གོ་སྐབས་ཐོབ་པ་ཅིན་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་ནཱ་བུ་ལུ་བཀྲམ་སྤེལ་འབད་དེ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། གཉིས་པ་འདི་ང་བཅས་ཀྱི་རི་དྭགས་སེམས་ཅན་གྱི་སྐོར་ལས། རི་དྭགས་སེམས་ཅན་གྱི་སྐོར་ལས་གནམ་མེད་ས་མེད་དཀའ་ངལ་ཡོད་དེ་ལོ་ཐོག་འདི་ཚུ་ང་བཅས་ཀྱི་མི་སེར་འདི་ཚུ་གིས་བསྡུ་ནི་གི་དུས་ཚོད་ར་མི་ཐོབ་པས། ག་ཅི་སྨོ་ཟེར་བ་ཅིན་ཨ་ཙི་རེ་ཡོད་མི་ཡོད་འདི་ཚུ་ཡང་གླང་མོ་ཆེ་དང་རི་ཕག་གི་ཁ་ལས་ར་མི་ཐོབ་པས་ཟེར་ཞུ་ནི། ད་ཨ་ནི་གིས་ང་བཅས་ཀྱིས་རིག་པ་གསརཔ་རྣམ་པ་སྣ་ཚོགས་ཀྱི་ཐོག་ལས་བཀག་ཐབས་འབད་ནི་གི་ང་བཅས་ཀྱི་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་བཙོང་ནི་གི་དོན་ལས་ས་གོ་མིན་འདུག། སྟབས་བདེ་ཏོག་ཏོ་མིན་འདུག། ཏེ་ག་དེམ་ཅིག་སྦེ་ ལགས། བཀའ་དྲིན་ཆེ་ལགས། ད་དུས་ཚོད་འདི་དེ་ཅིག་སྦེ་ཚང་སོང་ནུག། ཏེ་ལྟ་མ་གི་ནང་ལུ་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ལྷག་ལུས་འདི་ཚུ་ཏེ་ལྟ་མ་གི་ང་བཅས་ལན་དང་འདི་ཚུ་ཕུལ་ནི་གི་དུས་ཚོད་སྐབས་ལུ་གསུང་བཀའ་དྲིན་བསྐྱང་གནང་ཟེར། ད་ནཱ་ལས་མར་གསལ་ཞུ་ཕུལ་མི་གཉིས་པ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ཨིན་ཟེར་ཞུ་ནི་ལགས། ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རྒྱང་མཐོང་གཟིགས་ཞུ་མི་འདི་ཚུ་ལུ་ཡང་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་དབང་ཚད་ཕྱིར་འཕེལ་གྱི་ལྟ་བ་ལུ་གཞི་བཞག་སྟེ་གིས་འབད་ཞིནམ་ད་མི་སེར་དམངས་གཙོ་ཚོགས་པ་གིས་ལོ་ངོ་ལྔའི་གི་རིང་ལུ་ཕྱག་ཞུ་འབདཝ་ད་ལུ་ཏེ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་མི་སེར་ཡོངས་ལུ་བཀའ་དྲིན་དང་དགའ་ཚོར་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི་ལགས། ཏེ་ཕྱག་ཞུ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཕྱག་ལེགས་ཤོམ་སྦེ་ཞུ་ཚུགས་ཅི་ཟེར་མི་འདི་ག་ར་གིས་མཁྱེན། གཉིས་པ་འདི་ལྷོདཔ་ད་ལུ་གྲོང་གསེབ་གོང་འཕེལ་རྒྱལ་ཁབ་ཀྱི་དཔལ་འབྱོར་ལེགས་བསྒྱུར་དཔལ་འབྱོར་འདི་གནས་སྟངས་ཚབས་ཆེན་གུ་ལྷོདཔ་ད་ལུ་ད་རེས་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ལེགས་ཤོམ་བཟོ་སྟེ་གིས་སྦེ་མི་སེར་གྱི་ཕྱག་ལུ་ཕུལ་ཏེ་ཡོད་མི་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ད་རེས་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཕྱག་ལཱ་མ་ཧེ་ཟེབ་ཅིག་གིས་གནང་མི་གི་གྲས་ལས་ཆགས་སྡང་ཕྱོགས་རིས་མེད་པར་ཕར་དང་ཚུར་མེན་པར་འབད་ཞིནམ་ད་མི་སེར་ཉམ་ཆུང་དང་དྲགཔ་ཟེར་མེན་པར་འབད་ཞིནམ་ད་ག་ར་འདྲ་མཉམ་གྱི་སྒོ་ལས་ཕྱག་ཞུ་ཅི་ཟེར་ཏེ་འདི་ག་ར་གིས་མཁྱེན་ས་ཆེ་བོ་བཞིན་དུ་ཨིན། ད་གནམ་ལོ་2008 ལུ་དོ་རུང་ལོག་སྟེ་གིས་འབད་ཞིནམ་ད་རང་གི་ཡོད་མི་གི་ལྕོགས་གྲུབ་འདི་ལཱ་བཀལ་ཞིནམ་ད་མི་སེར་གྱི་ཕྱག་ཞུ་ནི་གི་དོན་ལུ་དོ་རུང་ལོག་བཅའ་མར་གཏོགས་སྦེ་སྐུ་མདུན་བཅར་དོ་ཟེར་ཞུ་ནི་ལགས། ད་གནམ་ལོ་2018 ཀྱི་ཐད་ཁར་ལྷོདཔ་ད་ལུ་མ་འདྲཝ་གི་འཆར་གཞི་ད་དུས་ཡུན་སྐར་མ་གསུམ་ནང་ལུ་ཞུ་ཚར་ཡོད་ཀྱི་འཆར་གཞི་མེན་མས་ལགས། ཁས་བླངས་མེན་མས་ལགས། གནམ་མེད་ས་མེད་འབོར་ཆེ་ཏོག་ཏོ་འཆར་གཞི་11དང་ཕྱདཔ་ད་ལུ་ལོག་ལྟབ་ཀྱི་མ་དངུལ་འདི་ཚུ་ཡང་ཕོ་ཚོད་བཀལ་ཏེ་གིས་སྦེ་དཔག་ཚད་དེ་སྦེ་བཀལ་ཏེ་གིས་འབད་ཞིནམ་ད་མི་སེར་གྱི་ཕྱག་ཞུ་ནི་རྒྱལ་ཁབ་ཀྱི་ཕྱག་ཞུ་ནི་གི་དམིགས་པ་དེ་སྦེ་བཀལ་ཏེ་ཡོད། ཏེ་ཁས་བླངས་ཡང་དེ་སྦེ་ཕུལ་དོ་ཟེར་ཞུ་ནི་ལགས། འདི་ནང་དོན་ནི་ལས་ཁག་ཆེ་ཤོས་ག་དེ་སྦེ་ཡོད་གོ་ཟེར་བ་ཅིན་མི་སེར་ལུ་ཁག་ཆེཝ་ག་དེ་སྦེ་འདུག་ག། དང་པ་གསོ་བ་ཨིན་མས། གཉིས་པ་ཤེས་རིག་ཨིན་མས། གསུམ་པ་སོ་ནམ་ཨིན་མས། ཏེ་བཞི་པ་འདི་ལྷོདཔ་ད་ལུ་ང་བཅས་ར་གི་སྒེར་སྡེ་གོང་འཕེལ་བཏང་ནི་ཚུ་ཨིན་མས། ཏེ་འདི་རྐྱངམ་ཅིག་མེན་པར་འབད་ཞིནམ་ད་རྒྱལ་ཁབ་གོང་འཕེལ་འགྱོ་ཡི་ཟེར་སླབ་པ་གིས་ཁག་མི་ཆེ། མི་སེར་ང་བཅས་ར་ཉམ་ཆུང་འདི་ཚུ་ལྟ་མ་སྟོབས་མི་ལུས་ག་ཟེར་བའི་གི་ཚ་གྱང་ལང་ནི་གི་ཏེ་དུས་ཚོད་རན་ར་རན་ཞིནམ་ད་ད་རེས་ང་བཅས་ར་གི་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ཅི་འདྲཝ་ཅིག་འབད་བ་ཅིན་མི་སེར་རེ་རེ་བཞིན་དུ་གྲོང་གསེབ་གོང་འཕེལ་བཏངམ་དང་གཅིག་ཁར་དཔལ་འབྱོར་གནས་སྟངས་འདི་ལེགས་ཤོམ་བཟོ། མི་སེར་རེ་རེ་བཞིན་དུ་ཏེ་ག་ར་ཡོདཔ་ཅན་བཟོ་ནི་དང་ཁོང་ལྟོ་ཐོབ་བཟོ་ནི་དང་ལཱ་འབད་རང་གིས་རང་མགོ་རང་འདྲོངས་བཟོ་ནི་དང་ ག་ར་གོང་འཕེལ་བཏང་ནི་གི་འཆར་གཞི་འདི་ཚུ་ཡང་ལེགས་ཤོམ་སྦེ་བརྩམས་ཏེ་ཡོད་ཟེར་ཏེ་འདི་ཚུ་ཡང་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཁ་གསལ་ཏོག་ཏོ་སྦེ་ཡོད། ང་བཅས་ར་གིས་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་ལས་མར་གསལ་ཞུ་ཕུལ་ནི་གི་གོ་སྐབས་འདི་ཏེ་འབྲུག་མཉམ་རུབ་ཚོགས་པ་ལུ་ཨིན་ཟེར་ཞུ་ནི་ལགས། བཀྲ་ཤིས་ཆོས་གླིང་འདེམས་ཁོངས་དང་འབྲུག་གི་མི་སེར་ཡོངས་ལུ་ངེའི་སེམས་ཧིང་ལས་ར་སྐུ་གཟུགས་བཟང་པོ་ཞུ་ནི་ལགས། ད་རིས་ནངས་པ་གི་སྐུ་མདུན་ལུ་འབྲུག་མཉམ་རུབ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་ཏེ་གདོང་ཁར་འཐོན་ནི་གི་གོ་སྐབས་ཐོབ་ད་ངེའི་སྐལ་བ་བཟངམ་ཅིག་ཐོབ་ཐོབ་མས་ཟེར་མནོ་དོ་ལགས། ནངས་པ་ལུ་ངེ་གི་ངོ་སྤྲོད་ཐུང་ཀུ་ཅིག་ཕུལ་བ་ཅིན་ང་ཆུང་ཀུ་སྦེ་སྡོདཔ་ད་ངེའི་ཆ་རོགས་ཚུ་ག་ར་སི་ཀུལ་འགྱོཝ་ད་ངེ་གི་ཕམ་གཉིས་ཀྱིས་ང་ལུ་སློབ་གྲྭ་ནང་བཏང་མ་ཚུགས་པར་ཁྱིམ་ནང་ར་བཞག་དགོཔ་ཐོན་ཐོནམ་མས་ཟེར་ཞུ་ནི་ལགས། ལོ་གཉིས་ཀྱི་རྒྱབ་ལས་ངེའི་ཨ་ཞིམ་ནརསི་སྦོམ་ངེའི་ཨ་ཞིམ་སྦོམ་ཤོས་ཀྱིས་མོ་གཅིག་ཁར་འཁྱིད་སྦེ་སི་ཀུལ་ནང་བཙུགས་གནང་ཡི་ཟེར་ཞུ་ནི་ལགས། དེ་སྒང་ང་ལུ་མོ་བཟུམ་ཅིག་གཞུང་གཡོགཔ་ཨ་ཞིམ་ཅིག་མེད་པ་ཅིན་ད་རིས་ནངས་པ་གི་སྐུ་མདུན་ལུ་འདེམས་ངོ་སྦེ་བཅར་ནི་གི་གོ་སྐབས་ནམ་ཡང་མ་ཐོབ་འོང་ཟེར་ཞུ་ནི་ལགས། དུས་ཡུན་ད་རིས་ནངས་པ་ཡང་ཨ་ལོ་ཕྱེད་དོ་ཅིག་འབད་རུང་ཟད་འགྲོ་གི་དཀའ་ངལ་གྱིས་སྦེ་སློབ་གྲྭ་ནང་བཏང་བཏུབ་དང་བཏང་མ་ཚུགས་མི་ཅིག་ཡོད་པ་ཅིན་ཨ་ལོ་འདི་གི་ཕམ་ལུ་སེམས་མ་ཕམ་པར་བཞུགས་གནང་ཟེར་ཞུ་ནི་ལགས། ངེའི་སྤྱི་ཚོགས་འབྲུག་མཉམ་རུབ་ཚོགས་པ་གི་ལྟ་བ་ཡང་Narrowing the Gap ཟེར་ཞུ་བས་ལགས་ཨིང་སྐད་ནང་། ཨ་ནི་འདི་ཡོདཔ་དང་མེད་པའི་བར་ན་ག་དེམ་ཅིག་ཁྱད་པར་ཡོད་མི་འདི་ང་བཅས་ཉུང་སུ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། སྤྱི་ཚོགས་ཀྱི་ཁས་བླངས་འདི་ནེ་ཤ་ནཱལ་ལེ་ཝེལ་གྱི་འབད་ནི་འདི་གིས་ང་བཅས་འདེམས་ངོ་འདི་ཚུ་གིས་ང་བཅས་འདེམས་ཁོངས་ཀྱི་ཁས་བླངས་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ངེའི་ཁས་བླངས་ནང་ཨ་ལོ་སི་ཀུལ་བཙུགས་མི་བཙུགས་རནམ་ད་ཟད་འགྲོ་མ་ལང་པར་ཕམ་ཚུ་ལུ་གཞུང་ལས་གྲོགས་རམ་ཕུལ་ནི་གི་ཁས་བླངས་ང་བཅས་ཕུལ་དོ་ལགས། ཨ་ནི་བཟུམ་སྦེ་ར་ནཱ་བུ་ལུ་དགོ་མི་གཞན་པར་མིཊསི་འདྲཝ་མ་འདྲཝ་འོང་མས། ཏེ་ད་རིས་ནངས་པ་གི་གནས་སྟངས་བལྟ་བ་ཅིན་དུས་ཡུན་གནམ་མེད་ས་མེད་རིངམོ་དགོ་པས། ཨ་ནི་རྐྱངམ་ཅིག་མེན་པར་ཞིནམ་ལས་ང་བཅས་ཀྱིས་གྲོགས་རམ་འདི་ག་བཟུམ་ཕུལ་ནི་ཟེར་བ་ཅིན་རྒེད་འོག་ནང་ར་ནཱ་བུ་ལུ་གྲོགས་རམ་ཕུལ་ནི། ཏེ་སྤྱི་འོག་ནང་ལས་ཕར་ཡང་ཚོགས་པ་གི་ཡིག་ཚང་ཕྱེ་སྦེ་ཚོགས་པ་གིས་སྦེ་ནཱ་བུ་ལུ་གྲོགས་རམ་དང་ཆ་རོགས་གནང་ནི་གི་འཆར་གཞི་ཡོད། ཨ་ནི་བཟུམ་ཁས་བླངས་ཡོད་ཟེར་ཞུ་ནི་ལགས། དུས་ཅི་སྐར་མ་གསུམ་གྱི་ནང་འཁོད་ནང་ངེ་གི་ཁས་བླངས་གསལ་བསྒྲགས་ག་ར་ནཱ་བུ་ལུ་ཞུ་མི་ཚུགས་མི་གི་གནས་སྟངས་ཨིན་ནི་འདི་གིས་ནཱ་བུ་ལུ་ང་གསོལཝ་ག་བཟུམ་བཏབ་དོ་ཟེར་བ་ཅིན་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཕེསི་བུཀ་ཝེབ་སའིཊ་ནང་ཕར་ཡོད། ནཱ་བུ་གིས་གསལ་ཏོག་ཏོ་སྦེ་གཟིགས་གནང་ཟེར་ཞུ་ནི། ཏེ་ང་བཅས་ཡང་པ་ལ་ཀཱཌསི་བཀྲམ་དོ་ཟེར་ཞུ་ནི་ལགས། ད་དུམ་གྲ་ཅིག་ཞུ་ནི་ཨིན་པ་ཅིན་ཁ་གསོ་བ་གི་ཐད་ཁར་ལྷོདཔ་ད་བཀྲ་ཤིས་ཆོས་གླིང་BHU་གྲེཌ་ཝན་ར་ཨིན་མས་ད་ལྟོ་ཚུན་ཚོད། ཨ་ནི་འདི་ང་བཅས་ཇེ་ནེ་རལ་ཧོསི་པི་ཊལ་ག་དེ་དྲག་དྲག་བཟོ་ནི་ཟེར་ངེའི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ལྟོ་ཡོད་མི་ཌོར་སི་སི་སོ་ནམ་ཞིང་ལམ་འདི་ཚུ་ག་ར་བཅོ་ཁ་རྐྱབ་ནི་གི་ཁས་བླངས་ཕུལ་དོ་ལགས། སིབ་སུ་ལས་ཀྲེན་ཌུ་ཚུན་ཚོད་ཀྱི་ལམ་གནམ་མེད་ས་མེད་ར་ལོག་སྟེ་ར་བཙུགས་ནི་རྐྱབ་དགོཔ་ཁས་བླངས་ང་བཅས་ལས་ཕུལ་དོ་ལགས། སོ་ནམ་པ་འདི་ཚུ་ལུ་ཡང་ལོ་ཐོག་གི་ཁྲལ་སྤྲོད་མ་དགོཔ་སྦེ་ང་བཅས་ཁས་བླངས་ཡོད་ལགས། ཨ་ལོ་ཨའི་ཚུ་ལུ་ཡང་ད་ལྟོ་ཚུན་ཚོད་འདི་གཞུང་གཡོགཔ་འདི་ཚུ་རྐྱངམ་ཅིག་གིས་ཟད་འགྲོ་ཐོབ་སྟེ་ངལ་གསོ་ཐོབ་སྟེ་ཡོདཔ་མས། ཏེ་ང་བཅས་འདི་གཞུང་གཡོགཔ་རྐྱངམ་ཅིག་མེན་པར་ཞིནམ་ལས་སྒེར་གྱི་ཏེ་ཕམ་ཨ་ནི་སོ་ནམ་པ་འདི་ཚུ་ལུ་ཡང་ཁོ་ཨ་ལུ་སྐྱེས་སྡོདཔ་ད་ཟླཝ་དྲུག་ཚུན་ཚོད་ཟད་འགྲོ་གཞུང་གིས་གནང་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་གསལ་ཞུ་ཕུལ་མི་མཇུག་ར་འབྲུག་ཕུན་སུམ་ཚོགས་པའི་གི་ཚོགས་པའི་གི་ངོ་ཚབ་ལགས། སྐུ་གཟུགས་བཟང་པོ། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་མི་དབང་མངའ་བདག་རིན་པོ་ཆེ་ཆབ་སྲིད་འོག་ལུ་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་བར་རྐྱེན་ག་ནི་ཡང་མེན་པར་གནས་ཏེ་ཡོད་མི་འདི་ཡང་འབྲུག་མངའ་བདག་རྒྱལ་པོའི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་དཔལ་འབྱོར་གོང་འཕེལ་དང་ན་གཞོན་དཀའ་ངལ་སེལ་ཐབས་ལུ་འདས་པའི་ལོ་ངོ་10་འདི་ཅིག་སྲུང་སྐྱོང་དང་ལྡོག་ཕྱོགས་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཉམས་མྱོང་ཅན་གྱི་སྤྱི་ཚོགས་འབྲུག་ཕུན་སུམ་ཚོགས་པ་དམ་ཚིག་བསྟེན་ཏེ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་སྦེ་ད་རུང་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ཞི་བདེ་སྲུང་སྐྱོབ་དྲང་ཁྲིམས་ཀྱི་གནས་སྟངས་བཟང་པོའི་ཐོག་ལུ་འབྲུག་མི་རེ་རེ་བཞིན་དུ་གི་སེམས་སུ་ལུ་སྐྱེ་ཚུགས་ནི་དགའ་སྐྱིད་སྒྲུབ་ཚུགས་མི་དར་ཞིང་རྒྱས་པའི་དམངས་གཙོའི་ལམ་ལུགས་ཅིག་སྒྲུབ་ནི་ཨིནམ་ལས་མི་སྡེ་ག་ར་འདྲ་མཉམ་སྦེ་སོ་མཚུངས་སྦེ་ཡར་རྒྱས་འགྱོ་ནི་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་གི་ཕྱག་ལཱ་གནང་བའི་སྐབས་སུ་ རྒྱལ་ཁབ་ཀྱི་རང་དབང་རང་བཙན། རྒྱལ་ཁབ་ཀྱི་རང་དབང་རང་བཙན་ཟེར་ཞུ་ནི་སྦེ་ཨིན། སྲུང་སྐྱོབ། དཔལ་འབྱོར་གོང་འཕེལ་གྱི་ལས་སྣ། ལས་འགུལ་ཆེ་བ་ཆུང་བ་ནང་བཞིན་ལཱ་གཡོག་མེད་པའི་དཀའ་ངལ་དང་དབུལ་ཕོངས་ཀྱི་དཀའ་ངལ་ཚུ་མར་ཕབ་རྐྱབ་སྟེ་དཀའ་ངལ་སེལ་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་ལྡོག་ཕྱོགས་འབད་བའི་སྐབས་སུ་གཞུང་ལུ་གྲོགས་རམ་དང་རྩོད་བསྡུར་འབད་དེ་དཔེ་སྟོན་བཏུབ་ཅིག་སྦེ་ང་བཅས་ཀྱིས་ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་འདེམས་ཁོངས་ནང་འབྲུག་ཕུན་སུམ་ཚོགས་པ་གིས་ག་ཅི་ར་མཛད་ཅི་ནཱ་བུ་གི་གདོང་ཁར་ར་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་ལས་ཕར་སྟབས་མ་བདེཝ་ལེ་ཤ་ཡོད། མཐོ་ཤོས་ཅིག་ར་ང་བཅས་ར་གི་མི་རློབས་ལས་འབད་བ་ཅིན་ང་བཅས་ར་བཀྲ་ཤིས་ཆོས་གླིང་འདེམས་ཁོངས་ནང་རྫོང་ཁག་ལ་ལུ་ཅིག་བ་དྲགཔ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་སྨན་ཁང་ཆུང་བ་ཙམ་ཅིག་ཡོད་ཟེར་ཞུ་ནི་སྦེ། འདི་སྨན་ཁང་ཆུང་བ་ལུ་སྨན་ཁང་བཟོ་དགོཔ་འདི་ཧོསི་པི་ཊལ་བཟོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། འདི་འོས་འབབ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་སྐབས་ལུ་ར་ཞུ་ཅི་ཞུ་སྟེ་ར་སྨན་ཁང་ནང་འཆར་གཞི་ནང་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་སོ་སོ་འདི་ང་བཅས་ར་གཙོ་བོ་ར་སོ་ནམ་ལུ་བརྟེན་ཏེ་ང་བཅས་ཀྱི་ཕམ་སྤུན་ཆ་ནང་བཞུགས་མི། ལགས་སོ་ལགས། བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་དེ་འབདཝ་ལས་ད་ང་བཅས་ད་ལྟོ་གི་འདི་ནང་ལུ་སྐར་མ་གསུམ་གྱི་ཏེ་རང་སོ་གི་ཁས་བླངས་དང་འདི་ཚུ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་ནང་ལས་མར་ད་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལན་ཕུལ་མི་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ཚོགས་པའི་ངོ་ཚབ་ལུ་ཕོག། ད་དྲི་བ་བཀོད་མི་འདི་དང་པ་ར་ཏེ་མི་སེར་དམངས་གཙོ་པའི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་འདི་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་རའི་གི་དྲི་བ་འདི་ད་ནཱ་ཚོགས་པ་གི་ལྟ་བ་ཅིག་ཁག་ཆེ་ཤོས་ཅིག་ང་བཅས་ར་རྒྱལ་ཁབ་ནང་ལུ་ངན་ལས་འདི་རྩ་དང་སྤུ་ལས་ར་མེདཔ་སྦེ་རྩ་མེད་བཏང་ནི་ཟེརཝ་ད་ལུ་ཏེ་འདི་ལོ་ལྔའི་གི་ནང་འཁོད་ལུ་དེ་སྦེ་འགྲུབ་ཚུགས་ག་ཟེར་ཏེ། འདི་ལྟ་བ་འདི་སྔོན་མ་ལས་ར་ཡོད་དེ་གི་སྦེ་ཟེར་ཞུ་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ང་བཅས་རའི་གི་ཁ་ཐུག་ལས་སྤྱི་ཚོགས་ནང་སྡོད་པའི་སྐབས་ལུ་ཡང་རྩ་འགེངས་ཏེ་གི་འབད་རུང་ར་ཧ་ལམ་ཏེ་ད་ཕབ་ཚུགསཔ་དང་སྔོན་འགོག་འབད་ཚུགསཔ་མ་ཚད་ཏེ་འདི་རྩ་མེད་ར་བཏང་ནི་ཟེརཝ་ད་ཏེ་རབ་འདི་བཏང་ཚུགས་པ་ཅིན་རབ་ཨིན་མས་པ་ལགས། ཏེ་འདི་ག་དེ་སྦེ་མཐར་འཁྱོལ་ཅན་སྦེ་འབྱུང་ག་ཟེར་བའི་གི་དྲི་བ་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་བཅས་ཀྱི་ལྟ་བ་ར་ལོ་ལྔ་གི་འཆར་གཞི་ཙམ་ཅིག་མེན་པར་ང་བཅས་ཀྱི་ལོ་10 15 30 50གི་དོན་ལས་ཨིན་ཟེར་ཞུ་ནི། ང་བཅས་ཀྱིས་ག་དེམ་ཅིག་དྲག་དྲག་ང་བཅས་ནད་ལས་ཀྱི་ད་ནད་ལས་ཐོན་མི་འདི་ཚུ་གདོང་ལེན་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་ཀྱིས་ནད་ལས་ཟེར་སླབ་ད་ང་བཅས་ཀྱིས་ནད་ལས་ལུ་ཙམ་ཅིག་འཛུལ་མ་སྡོད་པར་ནད་ལས་ཀྱི་ད་ག་ཅི་ལས་བརྟེན་ཏེ་ཨིན་ན་ཨ་ནི་འདི་ཚུ་ཐབས་ཤེས་གནས་སྐབས་འདི་ཚུ་བསྟེན། དཔྱེ་བཟུམ་ཅིག་ཞུ་བ་ཅིན་ང་བཅས་ཀྱི་རྒྱུ་དངོསཔ་འདི་ཚུ་ལུ་ང་བཅས་ཀྱི་ག་ཁྱབ་ལུ་ཐོབ་ཐང་འདི་ཚུ་མ་བཏུབ་བཏུབ་སྦེ་གནང་། ག་ཁྱབ་ཀྱི་གོ་གནས་དང་གོ་ས་དང་འཁྲིལ་ཏེ་འགན་འཁྲི་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་མ་བཏུབ་བཏུབ་སྦེ་གནང་བ་ཅིན་ནད་ལས་ཐོན་ནི་འདི་ནད་ལས་ཀྱི་ནང་བཅའ་མར་གཏོགས་ནི་འདི་མནོ་བསམ་ར་མི་བཏང་ཟེར་ཞུ་ནི་ལགས། ཨ་ནེ་སྦེ་ར་ང་བཅས་ཀྱི་གཞན་ནད་ལས་ཟེར་སླབ་ད་ང་གིས་ཏི་རུ་ཙམ་ཅིག་གི་ནད་ལས་མེན་ཟེར་ཞུ་ནི་ལགས། ང་བཅས་རང་གི་དབང་ཆ་ལོག་སྤྱོད་འབད་ནི་གི་ནད་ལས་ཨ་ནི་འདི་ཚུ་ང་བཅས་ག་དེམ་ཅིག་དྲག་དྲག་ང་བཅས་ཀུན་མཉམ་ཚོགས་པ་གིས་གཞུང་བཙུགས་ནི་གི་བཙོང་ནི་གི་གོ་སྐབས་ཐོབ་པ་ཅིན་ག་དེམ་ཅིག་དྲག་དྲག་ཨ་ནི་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་གདོང་ལེན་འབད་ནི་ཟེར་ཞུ་ནི། ལགས་ལགས། ལན་ཕུལ་ཚར་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་ཕར་དྲི་བ་བཀོད་མི་འདི་ཏེ་འབྲུག་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི་ལགས། ངེའི་དྲི་བ་བྷུ་ཊཱན་ཀུན་མཉམ་པར་ཊི་ལུ་ལགས། འདེམས་ངོ་ནཱ་བུ་གིས་སྲིད་འཛིན་གྱིས་གསུངམ་ད་ལགས། འདེམས་ངོ་རྒྱབ་ཟེར་ར་ལོ་ངོ་ཆུང་ཀུ་ར་ཡོད། དེ་འབདཝ་ད་ཨ་ནི་ལོ་ངོ་ཆུང་ཀུ་ཡོད་མི་འདི་ཚུ་ལུ་ཉམས་མྱོང་ཐོབ་ནི་གི་གོ་སྐབས་མ་བྱིན་པ་ཅིན་ང་བཅས་མ་འོངས་པ་འདི་ག་གིས་བདག་འཛིན་འཐབ་ནི་སྨོ་ཟེར་གསུང་ནི་འདུག། ཏེ་ངེའི་དྲི་བ་འདི་ད་ཉམས་མྱོང་ཐོབ་ནི་གི་དོན་ལུ་རྐྱངམ་ཅིག་པར་ལི་མེནཊ་ནང་ཚོགས་ཁང་ནང་ཉམས་མྱོང་ཐོབ་ནི་གི་དོན་ལུ་རྐྱངམ་ཅིག་ཕར་བསྐྱལ་ད་པ་ཅིན་ ཏེ་ལོ་ལྔ་ནང་གྲུབ་འབྲས་ག་ནི་ཡང་མི་འབྱུང་མེན་ན་ཟེར་དོགས་པ་ཅིག་ཆགས་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ཀྱི་ཚོགས་པ་འདེམས་ངོ་47ལས་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་30དེ་ཅིག་ང་བཅས་ཀྱི་ཨམ་སྲུ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ཁལ་གཅིག་དེ་ཅིག་ད་རིས་ནངས་པ་ན་གཞོན་འདི་ཚུ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ཆ་མཉམ་ལོ་རྒན་ཤོས་བར་ན་སྐོམ་དེ་ལས་ཆུང་ཤོས་ཨ་ནི་སྦེ་ཅིག་ཏེ་ང་བཅས་ཀྱིས་འདྲན་འདྲ་བཟོ་ཡི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ན་གཞོན་འདི་ཚུ་ཡང་ཏེ་སྦོམ་དང་དྲང་སོ་བརྩི་བ་ཅིན་ཁོང་ཆ་ཁྱབ་ཀྱིས་ཡང་ཉམས་མྱོང་ཐོབ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཁོང་ཆ་ཁྱབ་ཀྱིས་ཡང་ཏེ་ཉམས་མྱོང་ཡོད་མི་འདི་ཚུ་ལས་ཏེ་ཁོང་ཆ་ཁྱབ་གཅིག་གིས་གཅིག་ལུ་རང་རང་སོ་གི་ཉམས་མྱོང་འདི་ཚུ་བརྗེ་སོར་འབད། གཅིག་གིས་གཅིག་ལུ་ཨ་ནི་སྦེ་བརྗེ་སོར་འབད་བ་ཅིན་ཁོང་ཆ་ཁྱབ་ཡང་ཤུལ་ལས་ཉམས་མྱོང་ཐོབ་སྦེ་ང་བཅས་ལས་ཁོང་ཆ་ཁྱབ་ཀྱིས་དྲག་སྦེ་རྒྱུན་སྐྱོང་ནི་གི་ཆ་རོགས་འབད་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ཚོགས་པའི་ངོ་ཚབ་ཨིན་ཟེར་ཞུ་ནི་ཨིན་ལགས། ང་རའི་ཁ་ཐུག་ལས་ནཱ་ལུ་མ་པ་ངན་ལྷད་ཙམ་བཏང་ནི་ཟེར་འདུག་ལགས། མ་པ་ངན་ལྷད་མ་འདྲཝ་ལེ་ཤ་ཡོད་ལགས། ད་ང་གི་དྲི་བ་འདི་ང་བཅས་ར་བཙག་འཐུ་ནང་བཙག་འཐུའི་སྐབས་ཀྱི་ངན་ལྷད་འདི་གནམ་མེད་ས་མེད་དར་ས་གཞན་གྱི་རྒྱལ་ཁབ་ནང་འགྱོ་དོ་བཟུམ་སྦེ་ང་བཅས་ཀྱི་ནང་ནཱ་ལས་ཕར་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ལགས། འདི་ལུ་གདོང་ལེན་ག་དེ་སྦེ་འབད་ནི་ཨིན་ན་ལགས། ང་བཅས་ར་འདེམས་ངོ་འདི་ཚུ་ལུ་སྦྱོང་བརྡར་རེ་ག་དེ་སྦེ་ཕུལ་ནི་ཨིན་ན་ཟེར་དྲི་བ་བཀོད་ནི་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ཀྱིས་ཨ་ནི་འདི་རང་རང་སོ་ཨིན་ལགས། རང་གི་མནོ་བསམ་བཏང་ཐངས་རང་གི་འབད་བྱ་བྱ་བྱ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ག་དེམ་ཅིག་དྲག་དྲག་རང་མོས་རྣམ་དག་གི་ཐོག་ལས་ཏེ་ང་བཅས་ཀྱིས་ཕྱག་ཞུ་བ་ཅིན་ཨ་ནི་བཟུམ་ཅིག་ང་བཅས་བཞི་ཆ་ར་ལུ་དཀའ་ངལ་མི་ཐོན་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱིས་གཅིག་གིས་གཅིག་ལུ་ག་ཅི་ཞུ་ནི་སྨོ། ང་བཅས་ཀྱིས་ལེགས་ཤོམ་སྦེ་ཆ་རོགས་འབད་རྒྱབ་སྐྱོར་འབད་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་ལན་ཕུལ་ཚར་བ་ཅིན་ད་དེ་ཅིག་སྦེ་ཏེ་ང་བཅས་ར་འབྲུག་ཀུན་མཉམ་ཚོགས་པའི་གི་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་པས། ད་དྲི་བ་བཀོད་མི་འདི་ཏེ་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཏེ་དྲི་བ་འདི་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། པི་ཌི་པི་གི་ཀེན་ཌི་ཌེཊ་ལུ་ལགས་ངེའི་དྲི་བ་འདི་ལགས། ནཱ་བུ་གིས་ཨ་ནི་205 རྒེད་འོག་ག་ར་ད་ཨེགསི་ཀ་ཝེ་ཊར་བཙུགས་ནི་ཟེར་འདུག་པ་ལགས། ནཱ་བུ་ཁས་བླངས་གསལ་བསྒྲགས་ནང་། ཏེ་ཨ་ནི་11th Five Year Plan ནང་ལགས་བོ་ལེ་རོ་རེ་རེ་བཙུགས་ད་7 lakhs per unit། ཨེམ་ཅིག་འབདཝ་ད་ཏེ་བོ་ལེ་རོ་གི་མར་ཁུ་མ་ལངམ་པར་ཌ་རའི་བར་བཙུགས་ནི་གི་ཉེན་ཁ་གནམ་མེད་ས་མེད་དཀའ་ངལ་ཐོན། ཏེ་མར་ཁུ་མ་ལངམ་པར་ཟླཝ་དྲུག་མ་ལངམ་ལས་ར་བོ་ལེ་རོ་འདི་བདའ་མ་ཚུགས་ཨ་ནི་བཟུམ་དཀའ་ངལ་ཐོན། ཏེ་ད་ནཱ་བུ་གིས་ཨེགསི་ཀ་ཝེ་ཊརསི་ཉོ་སྦེ་བཙུགས་ནི་ཟེར་གསུངམ་མས། ཏེ་ཨ་ནི་གི་མ་དངུལ་འདི་ག་ཏེ་ལས་གནང་ནི་ཨིན་ན། ཏེ་ང་འབད་བ་ཅིན་ཏེ་དཀའ་ངལ་5 times more འོང་ནི་བཟུམ་ཅིག་མཐོངམ་མས། ཏེ་ཨ་ནི་འདི་ང་བཅས་གཞུང་ལུ་ར་མ་དངུལ་གྱི་དཀའ་ངལ་སྦོམ་ཅིག་འབྱུང་ནི་མས། ཨ་ནི་གི་སྐོར་ལས་ཨ་ཙི་ཅིག་ཀི་ལེ་རི་ཕི་ཀེ་ཤཱན་ཞུ་གེ་ལགས། བཀའ་དྲིན་ཆེ་ལགས། མཉམ་རུབ་ཚོགས་པ་གི་འདེམས་ངོ་མཉམ་རོགས་ལུ། ད་རྒྱལ་ཁབ་ཀྱི་ད་ཅི་ང་གོང་ལས་ར་ཞུ་ཡི། ད་རེ་རེ་བཞིན་དུ་ཞུ་མི་ཚུགས་པས་པ་ལགས། ནཱ་ལུ་དུས་ཚོད་མེད་ནི་དེ་གིས་མ་ཧེ་ཟེབ་ཅིག་གི་ལས་རིམ་ཡོདཔ་ད་ལུ་གཙོ་རིམ་ལེ་ཤ་ཡོདཔ་ད་ལུ་ང་བཅས་ར་གི་དཔག་ཚད་འདི་ཕོ་ཚོད་འདི་གནམ་ལོ་2013ལས་18ཚུན་ཚོད་འཆར་གཞི་11གི་མ་དངུལ་བ་ལོག་ལྟབ་སྦེ་དཔག་ཚད་འདི་ཕྱག་མི་སེར་གྱི་ཕྱག་ཞུ་ནི་དང་མ་དངུལ་ཨ་ནེམ་ཅིག་ཕོ་ཚོད་བཀལ་ཏེ་ཡོདཔ་ཨིན། འདི་ང་བཅས་ཀྱིས་ཐོབ་སྦེ་ཐོབ་ཚུགས་ཟེར་ཞུ་ནི་ལགས། ད་བོ་ལེ་རོ་གི་མར་ཁུ་མ་ལང་མི་གི་དཀའ་ངལ་འདི་ཨ་ཙི་རེ་ཐོན་སྲིད་ལགས། དེ་འབདཝ་ད་འདི་དེ་ཚུན་ཚོད་ཅོག་འཐདཔ་སྦེ་མ་པ་ལས་ར་ལཱ་ར་བཀོལ་མ་བཏུབ་པའི་གི་ཏེ་ད་དཀའ་ངལ་འདི་ང་གིས་དེ་སྦེ་མ་གོ་ཟེར་ཞུ་ནི་ལགས། ད་ང་བཅས་ར་གི་ད་རེས་ཁས་བླངས་ནང་ལུ་འདི་ག་གནམ་གྲུ་ཉོ་ནི་ཟེརཝ་ད་ལུ་གནམ་ལོ་2013ལུ་གནམ་གྲུ་ཉོ་ནི་ཟེརཝ་ད་མི་སེར་ཡོདཔ་ཅིག་ཧ་ལམ་རྣམ་རྟོག་ཡང་ལང་ཡི། ད་གནམ་གྲུ་ཏི་རུ་ཤི་ཀི་ལེབ་ཅིག་ང་བཅས་འབྲུག་རྒྱལ་ཁབ་ལུ་བུ་ལོན་མ་ཕོག་པར་གནམ་གྲུ་གཉིས་མཁོ་སྒྲུབ་འབད་ཞིནམ་ད་མི་སེར་ཉམ་ཆུང་མ་ཧེ་ཟེབ་ཅིག་གི་400དེ་ཅིག་གི་སོ་ལུ་འབད་ཡི་ལགས། ག་ར་མི་སེར་ཉམ་ཆུང་ཨིན་མས། ཨམ་སྲུ་འདི་ཚུ་ཨིན་མས་ལགས། ནདཔ་འདི་ཚུ། ད་ཨ་ནི་བཟུམ་འབདཝ་ད་ལུ་ཏེ་ཨེགས་ཀ་བེ་ཊར་རྒེད་འོག་རེ་རེ་ལུ་ཕུལ་མ་ཚུགསཔ་རྩ་དང་སྤུ་ལས་ར་འབད་མི་སྲིད། འདི་གིས་ང་བཅས་རའི་གི་ཁས་བླངས་ནང་ཡོད་མི་འདི་ཚུ་ག་ར་དམ་མ་དངུལ་ཐོན་ས་གི་ས་གོ་འདི་ཀྲིག་ཀྲི་སྦེ་བཞག། གཉིས་པ་འདི་ལྷོདཔ་ད་ལུ་འདི་མ་དངུལ་ལུ་གཞི་བཞག་ཞིནམ་ད་ལས་རིམ་འདི་དེ་སྦེ་བཟོ་བཟོཝ་ཨིན་ཟེར། ཏེ་དེ་འབད་ནི་འདི་གིས་ཨེགས་ཀ་བེ་ཊར་གནང་ཚུགསཔ་ད་ལུ་མེ་ཤིན་སྦོམ་སུ་ཨ་ནེམ་ཅིག་གནང་ཚུགསཔ་ད་ལུ་མ་དངུལ་ཅིག་གནང་མ་ཚུགས་པའི་གི་དཔེ་འདི་མི་སྲིད་འོང་ཟེར། ཏེ་གནམ་གྲུ་འབོ་དགོ་ཞིནམ་ད་འདི་ནང་ལུ་མར་ཁུ་བླུག་ནི་ཏི་རུ་མེད་པ་འདི་མི་ལུས་འོང་ཟེར། ཏེ་ང་གིས་འདི་ཏེ་དེ་སྦེ་ར་མནོ་བཏངམ་མས། ང་བཅས་ར་ལུ་ཏེ་འདི་གིས་ལྕོགས་གྲུབ་སྦེ་ཡོད་ང་བཅས་ར་སྲིད་ཚོགས་ནང་ལུ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ལགས། ལགས་མ་པ་ཧེ་མ་འཆར་གཞི་བརྩམ་མི་འཆར་གཞི་བརྩམ་བཞིན་དུ་དེ་ལས་མ་དངུལ་འདི་བུ་ལོན་ཆད་ནི་ཨིན་ན་རོགས་ལས་ལྷག་ནི་ཨིན་ན་ང་བཅས་རྒྱལ་ཁབ་འདི་ཕྱུགཔོ་མེན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་ཙམ་ཅིག་བལྟ་ནི་ཨིན་ན་མ་འོངས་པ་ལུ་བལྟ་ནི་ཨིན་ན་བུ་ལོན་རང་རང་གི་མགུ་ཏོ་གུ་ག་དེམ་ཅིག་བཀལ་ནི་ཨིན་ན་ཏེ་ད་ལྟོ་ཡང་བུ་ལོན་དུང་ཕྱུར་95ལས་དུང་ཕྱུར་200དེ་ཅིག་ལྷོད་དོ་བཟུམ་ཅིག་འདུག། འདི་ཚུ་ག་དེ་སྦེ་བུ་ལོན་འདི་ཚུ་ག་དེ་སྦེ་བསུབ་ནི་ཨིན་ན་འདི་གི་སྐོར་ལས་ཨ་ཙི་གསུང་གནང་བ་ཅིན་དྲག་ནི་མས་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པ་གི་མཉམ་རོགས་ལུ་ད་བུ་ལོན་གྱི་ཐད་ཁར་ལྷོདཔ་ད་ལུ་བུ་ལོན་ཁག་གཉིས་སྦེ་གཟིགས་དགོ་ཟེར་ཞུ་ནི་ལགས། བུ་ལོན་དང་པམ་འདི་གློག་མེ་གི་བུ་ལོན་འདི་ཚ་གྱང་ལང་དགོ་པའི་གི་བུ་ལོན་མེན་ཟེར། ཏེ་གཉིས་པ་འདི་ལྷོདཔ་ད་ལུ་གློག་མེ་མེན་པའི་གི་བུ་ལོན་ཚ་གྱང་ལང་དགོ་པའི་གི་བུ་ལོན་འདི་ད་གློག་མེ་གི་བུ་ལོན་འདི་ཡར་སེང་ཡར་སེང་ཡར་སེང་འགྱོ་དགོ་ལགས། གློག་མེ་ཨམ་བཟོ་དགོ་པ་ལགས། ལེ་ཤ་རྒྱལ་ཁབ་གོང་འཕེལ་འགྱོ་དགོ་ལགས། མི་སེར་ཡར་རྒྱས་བཏང་དགོ་ལགས། ཨ་ནི་འབད་ནི་འདི་གིས་གློག་མེ་གི་བུ་ལོན་འདི་ཡར་སེང་འགྱོ་དགོ་འགྱོ་ཡང་འགྱོ་དོ། ད་གློག་མེ་མེན་པའི་གི་བུ་ལོན་འདི་ད་འཆར་གཞི་དང་པ་ལས་འགོ་བཙུགས་ཏེ་ད་རེས་ཀྱི་འཆར་གཞི་གི་ཚུན་ཚོད་ཀྱི་ནང་འཁོད་ལུ་བརྒྱ་ཆ་10མི་སེར་དམངས་གཙོ་ཚོགས་པ་གིས་ཕབ་བཏང་ད་ཡི། འབྲུག་གི་རྒྱལ་རབས་ནང་ལུ་གློག་མེ་མེན་པའི་གི་བུ་ལོན་མར་ཕབ་བཏང་མི་འདི་འགོ་ཐོག་དང་པ་ཨིན་ཟེར་མི་སེར་གྱིས་མཁྱེན་དགོ་ལགས། ཚ་གྱང་ལང་དགོཔ་འདི་ད་གློག་མེ་མེན་པའི་གི་བུ་ལོན་འདི་བཏབ་སའི་ས་གོ་འདི་འདི་ནང་ལས་ཐོན་ནི་མེན་པ་ལགས། གློག་མེ་གི་བུ་ལོན་འདི་གློག་མེ་ཁོ་ར་ཨམ་ཁོ་ར་གིས་བཏབ་ད་ནི་འདི་གིས་འདི་ལུ་སྟབས་མ་བདེཝ་ག་ནི་ཡང་མེད། ཨིན་དེ་གིས་འབད་ས་ཅི་རུང་ང་བཅས་ར་གི་སྲིད་བྱུས་ཡང་བརྩམས་ཏེ་བུ་ལོན་གྱི་སྲིད་བྱུས་ད་ག་དེམ་ཅིག་ཚུན་ཚོད་བུ་ལོན་ལེན་ཆོག་ག་ལེན་ཚུགས་ག། ཏེ་འདི་ཚུ་ག་ར་འཆར་གཞི་དང་འཁྲིལ་ཏེ་སྲིད་བྱུས་མ་བཏུབ་བཏུབ་སྦེ་ལེགས་ཤོམ་སྦེ་བརྩམས་ཞིནམ་ད་མི་སེར་དམངས་གཙོ་ཚོགས་པ་གིས་བུ་ལོན་འདི་ལེན་པའི་སྒང་ལས་བཏབ་ཚུགས་པའི་གི་བུ་ལོན་ཏེ་ཚ་གྱང་ཕོག་དགོ་པའི་གི་བུ་ལོན་འདི་ང་བཅས་མི་སེར་དམངས་གཙོ་ཚོགས་པ་གིས་ལོ་ལྔའི་གི་རིང་ལུ་གཞུང་སྐྱོང་འབདཝ་ད་ལུ་ལེན་ཡང་མ་ལེན། སྔོན་མ་ལས་ལེན་ཏེ་ཡོད་མི་བུ་ལོན་འདི་ཚུ་ཡང་བརྒྱ་ཆ་10ཡོདཔ་ཅིག་ཧ་ལམ་ཐེར་འབུམ་4དེ་ཅིག་བཏབ་ཚར་ཡི་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་བུ་ལོན་གྱི་ཐད་ཁར་ལྷོདཔ་ད་ཚ་གྱང་ལང་དགོཔ་མེད། བུ་ལོན་བ་མངམ་སྦེ་ང་བཅས་ཁྱིམ་ཚང་ཆ་རོགས་ལེ་ཤ་ཡོད་ལགས། སྟོབས་ཤུགས་ཅན་གྱི་ཕྱུགཔོ་རྒྱལ་ཁབ་འདི་ཚུ་ནང་ལས་ཏེ་དཔེ་འབད་བ་ཅིན་ཨེསི་ག་ཅི་ལོ་ང་བཅས་ཀྱི་པ་ཝར་ཊི་ལར་1200འབག་འོངམ་ད་ལུ་ཏི་རུ་ཤི་ཀི་ལེབ་ཅིག་ང་བཅས་རྒྱལ་ཁབ་ལས་མ་ཤོར་ལགས། ག་ར་ཇ་པཱན་གཞུང་དང་གཅིག་ཁར་འཆམ་མཐུན་བཟོ་ཞིནམ་ད་རོགས་ལས་ཧང་སྟེ་གིས་སྦེ་མི་སེར་ལུ་ཕུལཝ་མས་ལགས། ཏེ་དེ་བཟུམ་གྱི་ཕྱག་ལཱ་གནང་ཐངས་ཐབས་ཤེས་གནས་སྐབས་ལེ་ཤ་ཡོད་ཟེར་ཐུགས་ཚ་གྱང་བཞེས་མི་དགོ། མི་སེར་མགུ་ཏོ་གུ་ང་བཅས་ཀྱི་རྒྱལ་ཁབ་ཀྱི་བུ་ལོན་འདི་མི་བཀལ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ལགས། ལགས། མི་སེར་དམངས་གཙོ་ཚོགས་པ་གི་ལྟ་བ་དང་གཞི་རྩ་གནམ་མེད་ས་མེད་ལེགས་ཤོམ་ལགས། དབང་ཆ་ཕྱིར་སྤེལ། དབང་ཆ་ཕྱིར་སྤེལ་ཨིན་ལགས། ད་དབང་ཆ་ཕྱིར་སྤེལ་གྱི་གནས་ཚད་ག་དེ་མི་སེར་འདི་ཚུ་ལུ་ག་དེམ་ཅིག་ལུ་བཀལ་ནི་ཨིན་ག། དེ་ལས་ཧེ་མ་ཡོད་མི་ཁས་བླངས་གསལ་བསྒྲགས་འདི་ཚུ་ནཱ་བུ་གིས་ག་དེམ་ཅིག་གྲུབ་ཅི་ག་ཟེར་གྲུབ་འབྲས་ཅིག་ཞུ་གནང་ད་ཞུ་ནི་ལགས། ད་ནི་གི་མཉམ་རོགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་གི་ལན་འདི་ཏེ་མཇུག་ལས་ཡར་བལྟ་སྦེ་ཕུལ་དགོ་པས། དང་པ་ར་ཁས་བླངས་གསལ་བསྒྲགས་ག་དེམ་ཅིག་གྲུབ་ཅི་ག་ཟེར་བ་ཅིན་ད་འཛམ་བུ་གླིང་ག་ཏེ་ར་བལྟ་སྟེ་གིས་འབད་རུང་ཁས་བླངས་གསལ་བསྒྲགས་བརྒྱ་ལས་བརྒྱ་ཆ་གྲུབ་ཚུགས་པ་འདི་རེ་རེ་གཉིས་གཉིས་འདི་ཆད་ལུས་ཐོན་འོང་ལགས། ལ་ལུ་ཅིག་ཁས་བླངས་གསལ་བསྒྲགས་ནང་ལུ་མེད་པའི་གི་ལཱ་འདི་ཚུ་ཡང་མཛད་དེ་ཡོད། འདི་ཚུ་ཡང་རྩིས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་འབདཝ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་99འདི་ང་བཅས་ར་གིས་གྲུབ་ཚར་ཡི་ཟེར་ཏེ་མི་སེར་ཀུན་གྱིས་མཁྱེན། ད་ཁས་བླངས་གསལ་བསྒྲགས་འདི་ང་བཅས་ར་གིས་མ་བཏུབ་བཏུབ་སྦེ་ཕྱག་ཞུ་ཚུགས་ཅི། ཁས་བླངས་ནང་མེད་མི་གི་ལཱ་འདི་ཚུ་དཔེ་འབད་བ་ཅིན་ནཱ་སེན་ཊྲལ་སི་ཀུལ་བཟོ་ནི་ཨ་ནི་འདི་ཚུ་ཁས་བླངས་ནང་ར་མེད་ལགས། ཁས་ ཁས་བླངས་ནང་མེད་དེ་གིས་འབད་རུང་ར་འདི་ཚུ་མི་སེར་ལུ་ཞབས་ཏོག་ཕུལ་ཡི་ལགས། རིན་མེད་སྟོང་པ་སྦེ་མི་སེར་ཉམ་ཆུང་གི་ཨ་ལུ་ཚུ་ལུ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཕྱུགཔོ་དང་འདྲ་འདྲ་སྦེ་སློབ་གྲྭ་ནང་ལུ་དཔེ་ཆ་ལྷབ་ཚུགས་ནི་གི་ས་གོ་བཟོ་ཞིནམ་ད་མི་སེར་ལུ་ཞབས་ཏོག་ཕུལ་ཡི་ཟེར་ཞུ་ནི་ལགས། ད་དབང་ཚད་ཕྱིར་འཕེལ་འདི་ག་ཏེ་ལས་ཕར་ར་ལྷོད་སོ་ཡི་ག་ཟེར་བ་ཅིན་འདི་གི་ཚད་གཞི་འདི་ད་ཀི་ལོ་མི་ཊར་ཨ་ནེམ་ཅིག་ཁར་ཨིན་ཟེར་འདི་ང་བཅས་ཀྱིས་ཞུ་མི་ཤེས་པས། མ་པ་ནཱ་གི་དྲི་བ་ལུ་བལྟཝ་འདྲཝ་ཅིག་འབད་བ་ཅིན་དབང་ཚད་ཕྱིར་འཕེལ་ད་ལྟོ་འབུམ་ 50 རེ་ཁ་བ་རི་པ་མར་རྒེད་འོག་ནང་ལུ་གནང་། འབུམ་ 40 རེ་འབུམ་ 20 རེ་ད་ལྟོ་ཚུན་ཚོད་ཀྱི་བར་ན་ལོ་ལྟར་བཞིན་དུ་མ་དངུལ་ཐེབས་སྦེ་ཁོང་ར་མི་སེར་ག་ར་བསྟུན་གྲོས་རྐྱབ་རྒེད་འོག་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ད་ལཱ་ལུ་བཀོལ་ནི་གི་ཐབས་ལམ་བཟུམ་ཅིག་སྦེ་ང་བཅས་ཀྱིས་ཏེ་ཕུལ་ཏེ་ཡོད་ཟེར་ཏེ། འདི་ནང་དེ་ནི་ལས་མི་སྟོབས་ཀྱི་གོང་འཕེལ་ལྕོགས་གྲུབ་ཡར་སེང་། ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་གི་ལྕོགས་གྲུབ་ཡར་སེང་། ཁོང་ལུ་དངུལ་ཕོགས་ཡར་སེང་། ཏེ་འདི་ཚུ་ག་ར་ཁོང་དབང་ཚད་ཕྱིར་འཕེལ་གྱི་སྲིད་བྱུས་ལུ་གཞི་བཞག་སྟེ་གིས་སྦེ་མི་སེར་དམངས་གཙོ་ཚོགས་པ་གཞུང་གིས་སྦེ་ཏེ་གནང་གནངམ་ཨིན་ཟེར་ཞུ་ནི་ལགས། ཏེ་འདི་གིས་ཕན་པ་ལེ་ཤ་ཐོབ་སྟེ་ཡོད། བྱ་སྟབས་མ་བདེཝ་ཨ་ཙི་རེ་ཐོན་སྲིད། མ་ཐོན་ཟེར་ཞུ་ནི་མེད། ཏེ་འདི་ཐོན་མི་འདི་གནམ་མེད་ས་མེད་སྐྱེ་ས་སྐྱེ་འོས་ཀྱི་སྦོམ་སྦེ་ཐོན་ཐོནམ་འདི་མིན་འདུག། ཨིན་དེ་གིས་འབད་ཟེར་ཞུ་རུང་དབང་ཚད་ཕྱིར་འཕེལ་གྱི་ལམ་ལུགས་འདི་ཁག་ཆེ་ཤོས་ར་མི་སེར་ལུ་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་མས་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་མཉམ་རུབ་ཚོགས་པ་ཨིན། ཏེ་དྲི་བ་བཀོད་མི་འདི་དང་པ་ར་འབྲུག་ཕུན་སུམ་ཚོགས་པ་གི་ཏེ་ངོ་ཚབ་ཀྱི་ཁ་ཐུག་ལས་བཀོད་གནང་ཟེར་ཞུ་ནི་ཨིན་ལགས། ལགས་ལགས། ང་བཅས་ར་གི་བཀྲ་ཤིས་ཆོས་གླིང་འདེམས་ཁོངས་ནང་སྟབས་མ་བདེཝ་འདི་ཚུ་ལེ་ཤ་གི་ཐད་ལས་ང་བཅས་ར་ནཱ་གི་སེམས་ཅན་དང་གཅིག་ཁར་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ནཱ་བུ་གིས་སེལ་ཐབས་ག་དེ་རེ་ག་ག་དེ་སྦེ་མཛད་ནི་ན། ཧེ་མ་དམངས་གཙོ་ཚོགས་པ་གིས་ཡང་ཨ་ནེ་སྦེ་ར་གསུངས་ཡི་ལགས། ལོ་ལྔ་གི་ཧེ་མ། དེ་འབདཝ་ད་ད་ལྟོ་ཡང་ང་ཡང་འདི་གི་ཉལ་ལུ་ཉལ་ཏེ་ར་ཡོད་ཟེར་ཞུ་ནི་སྦེ་ལགས། ནུབ་མོ་ཉལ་ནི་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ལགས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། སེམས་ཅན་གྱིས་བཀོད་མི་དཀའ་ངལ་འདི་ཐད་ཁར་ལྷོདཔ་ད་འབདན་ང་བཅས་ད་ལྟོ་ཁས་བླངས་སྦེ་གནམ་མེད་ས་མེད་ཏན་ཏན་སྦེ་ང་ཨ་ནི་སེམས་ཅན་བསད་རུང་ལམ་ཆས་ཀྱི་དཀའ་ངལ་ཨིན་མས་པ་ལགས། ང་བཅས་ནཱ་བཀྲ་ཤིས་ཆོས་གླིང་གི་འོག་ལུ་འདི། ཡ་ཨ་ནི་གི་སྐོར་ལས་འདི་ང་ཏག་ཏག་སྦེ་ལགས་ཨ་ནི་བཟུམ་འབད་བ་ཅིན་ཁོང་ལུ་བཀག་ཐབས་འབད་ཚུགས་ནི་མས་ཟེར་མི་ཞུ། ག་ཟེར་བ་ཅིན་ཁོང་ལུ་ཡང་དབང་ཚད་ཅིག་ཡོད་པས། ཨེ་ནི་མཱལ་རའིཊསི་ཟེར་ཞུ་བས་ལགས། ཨ་ནི་དེ་ལས་ཨིན་ཊར་ནེ་ཤ་ནཱལ་ཀོན་ཝེན་ཤཱནསི་འདི་ཚུ་ནང་ཡང་ང་བཅས་ཁོང་ལུ་བཀག་ཐབས་འབད་མ་ཆོགཔ་ཨིན། ཨ་ནི་འབད་ནི་འདི་གིས་ཁོང་ལུ་ཨ་ནི་བཀག་ཐབས་འབད་ནི་གི་ང་བཅས་ང་ཤོབ་ཅིག་ཞུ་བ་འདི་ང་བཅས་མི་སེར་ལུ་སྲུང་སྐྱོབ་ག་དེ་སྦེ་འབད་དགོཔ་ཨིན་ན་ཨ་ནི་བཟུམ་ཐབས་ཤེས་ནི་སྐབས་སྟོན་འོང་ཟེར་ཞུ་ནི་ལགས། ཨ་ནི་ ལགས་ལགས་བཀའ་དྲིན་ཆེ་ལགས། ད་ནཱ་ལས་མར་དྲི་བ་བཀོད་མི་འདི་ཏེ་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི་ལགས། འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་དྲི་བ་འདི་བཀོད་བཀའ་དྲིན་ཆེ་ལགས། ང་བཅས་ཀྱི་ཌི་ཨེན་ཊི་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ལྷོདཔ་དང་མེད་པའི་ཁྱད་པར་མར་ཕབ་འབད་ནི་གི་ལྟ་བ་ཨིན་མས་ཟེར་ཞུ་ནི། དེ་འབདཝ་ད་ང་བཅས་ཀྱི་གཞི་རྟེན་སྨན་ཁང་འདི་ཚུ་དེ་ལས་སྨན་ཁང་ནང་སྨན་ཁང་འདི་ཚུ་རྐྱབ། དེ་འབདཝ་ད་ནང་ན་གི་མི་སྟོབས་འདི་ཚུ་གིས་ག་དེ་སྦེ་ལམ་སྦེ་འགྱོ་ནི་ཨིན་ན་ཨ་ནི་འདི་དུམ་གྲ་ཅིག་གསུང་གནང་ཟེར་ཞུ་ནི། ང་བཅས་ལྟ་བ་ཡོདཔ་དང་མེད་པའི་བར་ན་ཁྱད་པར་ཚུགས་ནི་ཟེར་མི་འདི་ལགས། གསོ་བའི་ཐད་ཁར་འབད་བ་ཅིན་ག་དེ་དྲག་དྲག་ཨ་ནི་དགོ་མི་འཕྲུལ་ཆས་འདི་ཚུ་ལགས། ཨལ་ཊ་ར་སའུནཌ་ལོ་ཨེན་ཌོ་སི་ཀོ་པི་ལོ་ཨ་ནི་བཟུམ་ཅ་ལ་འདི་གནམ་མེད་ས་མེད་ཅིག་གོང་ཨ་ནི་མི་འོང་མས་པ་ལགས། ཉོ་ཚུགས་མི་ཅིག་ཨིན་ལགས། ག་གིས་འབད་རུང་ག་གཞུང་ག་དེ་སྐྱོང་རུང་ར་ཉོ་ཚུགས་མི་ཅིག་ཨིན་མས། ཏེ་ཨ་ནི་བཟུམ་ཚུགས་སྦེ་ཏེ་ཌོག་ཊར་མཁས་མཆོག་འདི་ཚུ་ཡང་ཚུགས་སྦེ་ཏེ་དགོ་ས་ད་ཨ་ནི་ཧོསི་པི་ཊལ་ག་ར་ལུ་མཁས་མཆོག་འདི་ཚུ་ཚུགས་སྦེ་འབད་མ་ཚུགས་རུང་ང་བཅས་མཁས་མཆོག་འདི་ཊིམ་ཅིག་བཞག་སྦེ་ལགས། ཁོང་ག་ཏེ་དགོཔ་ཅིག་བཏང་ནི་སྦེ། ད་ལྟོ་ད་རིས་ནངས་པ་འབད་བ་ཅིན་སྐྱིད་སྡུག་མོ་བཱའིལ་ཀི་ལི་ནིཀ་བཟུམ་ཅིག་གིས་སྦེ་ང་བཅས་ད་སྦེ་ཨ་ནི་བཟུམ་ཕྱག་ལཱ་ཕུལ་ནི་གི་ལཱ་ཕུལ་ནི་གི་འཆར་གཞི་ཡོད་པས། ཨ་ནི་རྩ་འགེངས་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པ་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ནི་དྲི་བ་འདི་ད་ཡོདཔ་དང་མེདཔ་ཀྱི་ཁྱད་པར་གྱི་ལོ་རྒྱུས་འདི་ད་ལྟོ་ཕར་ལས་མེན་ཟེར་ཞུ་ནི་ལགས། དེ་ཁར་འཆར་གཞི་དང་པ་ལས་འགོ་བཙུགས་ཏེ་གིས་ར་ཏེ་གསུང་གྲོས་བྱུངམ་བྱུང་ས་ཚོགས་ཁང་རིམ་པ་བཞིན་དུ་ནང་དེ་སྦེ་བྱུང་སྟེ་འདུག་ཟེར་ཞུ་ནི་ལགས། ད་རྩ་ཁྲིམས་ཆེན་མོ་ཆ་འཇོག་གྲུབ་པའི་གི་ནམ་དུས་ལས་འགོ་བཙུགས་ཏེ་གནམ་ལོ་2008ལས་ཚུན་ཚོད་རྩ་ཁྲིམས་ཆེན་མོ་གི་རྩ་ཚན་དགུ་པའི་གི་ནང་ལུ་དོན་ཚན་ཡོདཔ་ཅིག་ཧ་ལམ་24དེ་ཅིག་ཡོད་པའི་ནང་ལུ་ག་ར་འདི་ཚུ་གཞི་རྩ་རྒྱལ་ཁམས་ཀྱི་སྲིད་བྱུས་ཀྱི་གཞི་རྩ་འདི་ཚུ་ག་ར་ཡོདཔ་དང་མེདཔ་གི་བར་ན་གི་ཁྱད་པར། ཨམ་སྲུ་ཕོ་དང་མོ་གི་བར་ན་གི་ཁྱད་པར། དཔལ་འབྱོར་གྱི་འདྲ་མཉམ་གྱི་དབང་ཆ་འདི་ཚུ་ག་ར་འདི་ནང་འཁོད་དེ་ཡོད་བཞིན་དུ་གཞུང་རིམ་པ་བཞིན་དུ་ལན་ཐེངས་གཉིས་ཀྱིས་ར་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་ཏེ་ཕྱག་ཞུ་ཡི། ཏེ་ཁྱད་པར་འགྱུར་བ་ཡང་ལོ་10གྱི་ནང་འཁོད་ལུ་གླིང་འགྱུར་སྦེ་ར་འགྱོ་དོ་བཟུམ་སྦེ་ང་གིས་འདི་ཚོརཝ་མས་ཟེར་ཞུ་ནི་ལགས། ད་མཉམ་རུབ་ཚོགས་པ་གི་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་ཐོབ་ཅི་འདྲཝ་ཅིག་འབད་བ་ཅིན་ཏེ་འདི་ལས་ལྷག་སྟེ་གིས་སྦེ་ག་ཅི་བཟུམ་ཅིག་གི་མཛད་ནི་གི་ཏེ་འཆར་གཞི་ཡོད་ག་ཟེར་མི་འདི་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ང་བཅས་ལྟ་བ་ཨ་ནི་ཡོདཔ་དང་མེདཔ་གི་བར་ན་ཁྱད་པར་ཡོད་མི་འདི་བསུབ་ནི་ནུས་ཤུགས་བཟོ་ནི་གི་ལྟ་བ་འདི་མ་པ་ནཱ་གིས་གསུངས་དོ་བཟུམ་སྦེ་ད་ལྟོ་ཚུན་ཚོད་ཡང་ཨ་ནི་གཞུང་གཉིས་ཆ་ར་གིས་རྩ་འགེངས་ནུག། ཁྱད་པར་བསུབ་ནི་གི་དོན་ལུ། དེ་ལས་ང་བཅས་རྩ་ཁྲིམས་ཆེན་མོ་ཡང་མ་པ་ལེགས་ཤོམ་ཨ་ནི་གནམ་མེད་ས་མེད་ག་ནི་བ་དྲག་དྲག་ལེགས་ཤོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་རྒྱལ་ཁབ་ནང་ཨ་ནི་སྦེ་ཡོདཔ་ལགས། ང་བཅས་ཨ་ནི་སྲིད་བྱུས་བརྩམ་ད་ག་ཅི་ར་འབྲི་རུང་པོ་ལི་སི་བཟོཝ་ད་ལགས། ང་བཅས་འབྲིཝ་ད་འདི་གནམ་མེད་ས་མེད་ཨི་ར་འདྲཝ་སྦེ་འབྲི་བས་ལགས། རོགས་ག་ཏེ་རྒྱལ་ཁབ་ཀྱི་ནང་མེད་མི་བཟུམ་སྦེ་གནམ་མེད་ས་མེད་ལེགས་ཤོམ་བརྩམས་ཏེ་ཡོད་པས་ལགས། དེ་འབདཝ་ད་འབད་ནི་ཐད་ཁར་ལྷོདཔ་ད་ང་བཅས་འཐུས་ཤོར་བས་ལགས། ཏེ་ཨ་ནི་ང་མཐོང་སྟེ་ད་ལྟོ་ཚུན་ཚོད་གཞུང་གཉིས་ཀྱི་ཕྱག་ལཱ་གནང་ཡི། དེ་འབདཝ་ད་འབད་ནི་ཐད་ཁར་ལྷོདཔ་ད་ལེ་ཤ་ར་འཐུས་ཤོར་ཤོརཝ་མཐོང་ནི་དེ་གིས་ཏེ་ང་བཅས་འདི་ཡོདཔ་དང་མེདཔ་གི་བར་ན་ཁྱད་པར་ག་དེ་སྦེ་བསུབ་ནི་ཟེར་བ་ཅིན་ཏེ་ང་བཅས་ཨ་ནི་ཧམ་པ་མ་འདྲཝ་ལེ་ཤ་ར་ཡོད། Health sector, economy, culture, education འོང་འབབ་བཟོ་ནི་གི་ཨི་ཀོ་ནོ་མི་ནང་དེ་ལས་གོ་སྐབས་འདི་ཚུ་མངམ་བཟོ་སྦེ་ད་ལྟོ་ཚུན་ཚོད་མ་ཐོབ་མི་འདི་ཚུ་ལུ་གོ་སྐབས་ཕུལ། ག་ཏེ་རིཆ་ཨའུཊ་ཟེར་ཨིང་སྐད་ནང་རིཆ་ཨའུཊ་ཟེར་གསུང་སླབ་ཨིན་ལགས། ཨ་ནི་བཟུམ་ལཱ་འབད་དེ་ཡོདཔ་དང་མེདཔ་གི་བར་ན་ཁྱད་པར་བསུབ་ནི་ཟེར་ང་བཅས་རྩ་འགེངས་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་ལན་ཕུལ་ནི་གི་གོ་སྐབས་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། དེ་འབདཝ་ལས་ད་ནཱ་ལས་མར་ལན་ཕུལ་མི་འདི་འབྲུག་ཕུན་སུམ་ཚོགས་པ་དང་དྲི་བ་བཀོད་མི་འདི་དང་པ་ར་ཏེ་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་དྲི་བ་འདི་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ལགས་ལགས། འབྲུག་ཕུན་སུམ་ཚོགས་པ་ལུ། ལགས། ད་འབྲུག་ཕུན་སུམ་ཚོགས་པ་གིས་འདྲ་མཉམ་དང་དྲང་བདེན་བཟོ་ཐབས་ལུ་ཐབས་ཤེས་དང་རིག་པ་གསརཔ་ག་ཅི་ར་བརྩམས་གནང་སྟེ་ཡོད་ཟེར་ནཱ་མང་ཁ་ལུ་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ང་རའི་མཉམ་རོགས་ལུ་མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། འདྲ་མཉམ་དང་དྲང་བདེན་ཟེར་སླབ་ད་ཞུཝ་ད་ཕྱུགཔོ་ཡོད་མི་ལུ་ཕྱུགཔོ་ར་བཟོ་བ་ཅིན་འདི་ལེགས་པས་ག་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་མི་ང་བཅས་ར་གི་ཕམ་སྤུན་ཆ་འདི་ཚུ་བརྒྱ་ཆ་ལས་འབད་བ་ཅིན་70དེ་ཅིག་གཡུས་ཁ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཀྱི་གོང་འཕེལ་འདི་ཚུ་འདི་མར་གཡུས་ཚན་མི་སྡེ་ལུ་འགོ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། མི་སྡེ་ལུ་འགོ་བཙུགས་དོ་འབད་བ་ཅིན་མར་ང་བཅས་ར་གི་ཕམ་སྤུན་ཆ་འདི་ཚུ་མར་བཞུགས་མི་འདི་ཚུ་ཨ་ཙི་ཅིག་ཡར་རྒྱས་བཏང་འོང་། དཔལ་འབྱོར་གོང་འཕེལ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། དཔེ་སྦེ་ཞུ་དོ་འབད་བ་ཅིན་གསོ་བའི་ཞབས་ཏོག་དེ་ལས་ཟས་རིགས་ཀྱི་ཞབས་ཏོག་འཐུང་ཆུའི་ཞབས་ཏོག་དེ་ལས་དངུལ་འབྲེལ་གྱི་ལོ་ཐོ་འདི་ཚུ་ག་དེ་དྲག་དྲག་རྒྱབ་སྐྱོར་འབད་དེ་སྦེ་གོང་འཕེལ་བཏང་ནི་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་དབུལ་ཕོངས་ནང་ཚུད་མི་འདི་ཚུ་མང་ཤོས་ར་མི་སྡེ་ནང་རྐྱངམ་ཅིག་མེན་པར་ཁྲོམ་ཁར་ར་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ལུ་ག་དེ་སྦེ་དབྱེ་ཞིབ་འབད་དེ་འགོ་ཧེ་མ་ར་ངོས་འཛིན་འབད་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། འདི་ངོས་འཛིན་འབད་བཞིན་དུ་འདི་ཕྱག་ལཱ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དཔེ་སྦེ་ཞུ་དོ་འབད་བ་ཅིན་ད་འདྲ་མཉམ་དང་དྲང་བདེན་ཟེརཝ་ད་སྤྱི་འོག་ལུ་བོ་ལེ་རོ་གཅིག་རྐྱངམ་ཅིག་བསྡུཝ་ད་འདྲ་མཉམ་དང་དྲང་བདེན་སོང་ཡི་ག་ལགས། ང་བཅས་ར་འབད་བ་ཅིན་འདྲ་མཉམ་དང་དྲང་བདེན་གྱི་ཐོག་ལས་སྤྱི་འོག་ནང་ཨ་ནི་འཕྲུལ་ཆས་འཕྲུལ་གླང་འདི་གཅིག་རྐྱངམ་ཅིག་སྤྲོད་པ་འདི་ང་བཅས་ར་གི་ མར་ང་བཅས་ར་གི་ཕམ་སྤུན་ཆ་ཚུ་ལུ་བོ་ལེ་རོ་རེ་རེ་ངོ་ཚུགསཔ་འཕྲུལ་གླང་འདི་རེ་རེ་ངོ་ཚུགསཔ་བཟོ་ནི་ནི་ངེས་ཏིག་བཟོ་དགོ་ཞུ་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པ་ཨིན་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་འདྲ་མཉམ་དང་དྲང་བདེན་གྱི་སྐོར་ལས་ཞུ་ཚར་ཡི་ག་ར། ད་ང་ར་གི་ཁ་ཐུག་ལས་འདི་གི་སྐོར་ལས་ག་ནི་ཞུ་ནི་མེད་ལགས། ད་ག་ར་མི་སེར་གྱིས་མཁྱེན། མི་སེར་ལུ་ཕན་པ་འདི་ཚུ་ག་དེམ་ཅིག་ཐོབ་སྟེ་ཡོད་ག་ཕྱག་ཞུ་ནི་གི་ཐད་ཁར་ད་ཁག་ཆེ་ཤོས་ཅིག་འདི་ང་བཅས་ར་ད་མི་སྡེ་ནང་ལུ་རི་དྭགས་སེམས་ཅན་གྱི་དཀའ་ངལ་གནམ་མེད་ས་མེད་ཡོད་པའི་གི་ནང་ལུ་ད་ཅི་འདེམས་ངོ་གི་ཁ་ཐུག་ལས་མཉམ་རུབ་ཚོགས་པ་ལུ་གི་འདེམས་ངོ་ལུ་ཡང་དྲི་བ་བཀོད་གནང་སྟེ་གླངམོ་ཆེ་གི་སྟབས་མ་བདེཝ་གླངམོ་ཆེ་རྐྱངམ་ཅིག་མེན་ད་རི་ཕག་ཐོན་ཏེ་ལགས། འདི་ཚུ་དཀའ་ངལ་སེལ་ཐབས་ཀྱི་དོན་ལུ་ང་བཅས་དམངས་གཙོ་ཚོགས་པ་གི་ཁ་ཐུག་ལས་མ་འབདཝ་མེན་ཟེར་ཞུ་ནི་ལགས། སྔོན་མ་དང་མ་འདྲཝ་གི་ཐབས་ལམ་ལེ་ཤ་བཏོན་ཡི། བི་ཇུ་ལི་གི་ར་བ་གཡུ་སྒོ་རེ་རེ་བཀག་ཞིནམ་ད་ཏེ་རྩིགཔ་རྐྱབ་རྡོ་གི་རྩིགཔ་རྐྱབ་ནི་ནང་འཁོད་ལས་ང་བཅས་ཀྱིས་ལཱ་འབད། ད་རྩི་ནག་རྩི་ས་བཏང་སྟེ་གི་སྦེ་སི་མེནཊ་བཏང་སྟེ་གི་སྦེ་རྩིགཔ་རྐྱབ་ནི་གི་གདོང་ཁ་གུ་ཡང་ལྷོད་དོ། འདི་རྐྱངམ་ཅིག་མེན་པར་ང་བཅས་ར་གི་མར་སཱས་བོ་ཊེ་ལུ་འཕྲུལ་ཁང་འདི་ཚུ་བཙུགས་ཞིནམ་ད་འདི་གིས་བཀག་ཐབས་འབད་ནི་གི་འཆར་གཞི་ཡང་ང་བཅས་ཀྱིས་ཡོད། ཁས་བླངས་ནང་ལུ་ཁ་གསལ་ཏོག་ཏོ་སྦེ། ཕུན་སུམ་ཚོགས་པ་གི་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ག་དེ་སྦེ་བཀག་ཐབས་མཛད་གནང་ལགས། ཟེར་ཞུ། ལགས། ཨ་ནི་དྲི་བ་བཀོད་མི་འདི་ལུ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི་སྦེ་ཨིན་ལགས། ང་ར་འདི་གི་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་ནཱ་ཡང་ཕྱག་ལཱ་མཛད་ཅི་སྨོ། ང་བཅས་ར་གི་འདི་ང་བཅས་འབྲུག་ཕུན་སུམ་ཚོགས་པ་གི་འགོ་དང་པ་འགོ་བཙུགས་ཡི་ལགས། དེ་འབདཝ་ད་མང་གཙོ་ཚོགས་པ་འོང་ཞིནམ་ལས་ཁོང་གིས་འབད་བ་ཅིན་གདོང་བཀོ་སྦེ་གླངམོ་ཆེ་འདི་ག་ར་བཀག་ནི་ཟེར། དེ་འབདཝ་ད་ད་ལྟོ་བར་ན་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཁྲིམས་ལྟར་དུ་ཡར་གྱི་འགོ་དཔོན་ནགས་ཚལ་འགོ་དཔོན་དང་གཅིག་ཁར་བསྟུན་གྲོས་ཀྱི་ཐོག་ལས་ང་བཅས་མི་སེར་དང་གཅིག་ཁར་བསྟུན་གྲོས་ཀྱི་ཐོག་ལས་ཐབས་ལམ་བཏོན་ཏེ་སྦེ་འདི་ལུ་བཀག་ཆ་འབད་ནི་འདི་ངེས་ཏིག་ཨིན། ང་བཅས་འབད་ནི་ཟེར་ཞུ་ནི་སྦེ། དེ་འབདཝ་ད་ད་ཡང་མང་གཙོ་ཚོགས་པ་གིས་བསྐུལ་བསྒྲགས་འབད་དོ་བཟུམ་ཅིག་སྦེ་གོ་བ་ཅིན་བརྒྱ་ཆ་ལས་བརྒྱ་ཆ་ང་བཅས་བཀག་ནི་ཟེར་ཨ་ནེ་སྦེ་ཡང་འདུག། དེ་འབདཝ་ད་ང་བཅས་ཀྱིས་འབདན་འབྲུག་ཕུན་སུམ་ཚོགས་པ་གིས་འབདན་མི་སེར་དང་གཅིག་ཁར་ཨིང་སྐད་ནང་འབད་བ་ཅིན་སི་ཊེཀ་ཧོལ་ཌརསི་དང་གཅིག་ཁར་བསྟུན་གྲོས་འབད་དེ་ནཱ་བཀྲ་ཤིས་མཚོ་གླིང་ནང་ར་སྡོད་སྦེ་བསྟུན་གྲོས་ཀྱི་ཐོག་ལས་ག་དེ་སྦེ་ང་བཅས་འདི་བཀག་ཐབས་འདི་འབད་ཚུགས་ནི་ཨིན་ན་འདི་འབད་ནི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ར་འབྲུག་མཉམ་རུབ་ཀྱི་ཁ་ཐུག་ལས་མས་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གི་འདེམས་ངོ་ལུ་ངེའི་ཁ་ཐུག་ལས་ལགས། ནཱ་བུ་གིས་ད་ལྟོ་ཚུན་ཚོད་ཕྱག་ལཱ་གནང་བའི་ལྡོག་ཕྱོགས་སྦེ་ཨ་ནེམ་ཅིག་སྦེ་གནང་ཡི། ཏེ་ནཱ་བུ་གི་ཤེས་ཡོན་ད་མི་སེར་དམངས་གཙོ་ཚོགས་པ་PDP ཅིག་ཁར་ཕྱག་ལཱ་མཛདཔ་ད་ཤེས་ཡོན་ག་བཟུམ་ར་ཐོབ་ཅི། ཏེ་སྦོམ་ཤོས་ར་ག་དེ་ཨིན་ན་ཅིག་གསུང་གནང་པ་ཅིན་ཏེ་མ་འོངས་པ་གི་ལྡོག་ཕྱོགས་འབད་ནི་གི་པར་ཊི་ཡང་གཞུང་སྐྱོང་ནི་གི་པར་ཊི་ལུ་ནཱ་གིས་ཨེཌ་ཝའིསི་བཟུམ་ཅིག་གནང་པ་ཅིན་ག་བཟུམ་གནང་འོང་ཟེར་བཀོད་ནི་ལགས་དྲི་བ། ང་རའི་ཁ་ཐུག་ལས་འབད་བ་ཅིན་ཆགས་སྡང་ཕྱོགས་རིས་ཟེར་མི་འདི་བཞག་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་རློབས་གནས་གཅིག་ར་ཨིན་ལགས། མི་རློབས་གམ་མེན་ལགས། འདི་ཆགས་སྡང་ཕྱོགས་རིས་ཟེར་མི་འདི་ག་དེ་སྦེ་ང་མཐོང་ཅི་ཟེར་བ་ཅིན་ང་ར་གིས་མཐོང་སྣང་འདི་ཨིན་ལགས། དཔེ་སྦེ་ཞུ་དགོཔ་འབད་བ་ཅིན་ཅི་གསུང་ག་ཏེ་གསུང་རུང་ར་འབྲུག་ཕུན་སུམ་ཚོགས་པ་ལྡོག་ཕྱོགས་ནང་སྡོད་མི་འཐུས་མི་འདི་ཚུ་ཨིན་ལགས། ཧེ་མ་ཕྱག་ཞུ་མི་འཐུས་མི་འདི་ཚུ་ག་ཏེ་ཡང་ངོས་ལེན་མིན་འདུག་ཞུ་ནི་སྦེ་ཨིན་ལགས། ང་བཅས་ར་གི་མི་སྡེ་ནང་བཞུགས་མི་འདི་ཚུ་ཡང་ཅིག་འབད་བ་ཅིན་BOIC ཟེར་དེ་ཅིག་མེན་ན་ལགས། ད་འབྲུག་ཕུན་སུམ་ཚོགས་པ་གི་ཨིན་ཟེར་སླབ་པ་ཅིན་མ་ཐོབ་བཟུམ་ཅིག་ཡང་ཚོར་ཡི་ལགས། ཏེ་ཨ་ནི་འབད་ནི་དེ་གིས་ང་གིས་ཆགས་སྡང་ཕྱོགས་རིས་ཟེར་ཐོན་ཐོནམ་འདི་མི་ལེ་ཤ་འོང་ཡི་ལགས། ང་བཅས་ཀྱིས་མ་ཐོབ་ཟེར། རེ་རེ་གཉིས་གཉིས་འོངམ་ད་ང་འབད་ས་ར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཕར་དཔེ་སྦེ་ཞུ་བ་ཅིན་རྩི་རང་ལུ་ཡང་མི་ལེ་ཤ་ཐོན་ཡི་ལགས། ཕར་རྡོ་ར་ཁ་ལུ་ལེ་ཤ་ཐོན་ཡི་ལགས། ཨ་ནི་བཟུམ་ཅིག་ཨ་ནི་བཟུམ་ཅིག་འདི་འབད་ནི་མི་འོང་། ང་བཅས་མི་འབྲུག་ལུང་པ་གི་མི་འདི་ང་བཅས་རྐང་རྩེད་འགྲན་བསྡུར་ནང་རྩེད་དོ་བཟུམ་ཅིག་ཨིན། གཞུང་ག་ཐོབ་ལྡོག་ཕྱོགས་ག་ཐོབ་སྤྱི་བཅག་འཐུ་གྲུབ་ཞིནམ་ལས་སྤྱི་རུབ་ཀྱི་ཐོག་ལས་ང་བཅས་མི་སེར་འདི་ཡར་རྒྱས་གོང་འཕེལ་ག་དེ་སྦེ་བཏང་ནི་ཨིན་ན་སེམས་ བཟང་པོའི་ཐོག་ལས་ལཱ་འབད་ནི་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། སྐར་ཆ་30་ཡོད་ལགས། ཞུ་ནི་ཡོད་པ་ཅིན། ལགས། སྐར་ཆ་30། བཀའ་དྲིན་ཆེ་ལགས། ད་རུང་འདི་རྐྱངམ་ཅིག་མེན་པར་རང་གི་མི་རྐྱངམ་ཅིག་ཡར་ལྟ་འབག་ནི་དང་རོགས་ཀྱི་མི་མར་ཕབ་ནི་ནི་བཟུམ་འབདཝ་འདྲཝ་འབད་བ་ཅིན་སྟབས་མ་བདེཝ་འདི་ང་བཅས་ཁྱིམ་ནང་ན་ལས་ཐོན་པ་ཅིན་སྐྱེ་ས་སྐྱེ་ནི་ཨིན་མས། ང་བཅས་རང་དབང་རང་བཙན་ལུ་ག་དེ་སྦེ་ཐོ་ཕོག་ག་ཆ་བཞག་སྦོམ་ཤོས་ར་འདི་ལང་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ད་ལྟོ་གི་འདི་ནང་ལུ་ད་ང་བཅས་ར་དང་ནཱ་ལས་ཏེ་ང་བཅས་ར་ཁས་བླངས་གསལ་བསྒྲགས་དང་ངོ་སྤྲོད་འདི་ཚུ་ཕུལ། ཏེ་འདི་གི་རྟིང་བདའ་འདི་གིས་སྦེ་ཏེ་ཚོགས་པ་བཞི་ཆ་ར་གི་འཐུས་མི་གི་ཁ་ཐུག་ལས་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ལས་རིམ་སྐོར་ཐེངས་གཉིས་པ་འདི་ཨིན་ལགས། ད་ལས་རིམ་སྐོར་ཐེངས་གཉིས་པ་གི་ནང་ལུ་ཏེ་ང་བཅས་ར་དོན་ཚན་གྱི་ཐོག་ལུ་སྦེ་ཏེ་ནཱ་ལས་སྐར་མ་3་གྱི་གསལ་བཤད་ཕུལ་ནི། འདི་གི་རྟིང་བདའ་འདི་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། ད་དོན་ཚན་འདི་ད་ངེའི་ཆ་རོགས་ཀྱི་ལག་པར་ཡོད་ལགས། ཁོ་གི་ཁ་ཐུག་ལས་དང་པ་ར་ཏེ་འབྲུག་ཀུན་མཉམ་ཚོགས་པ་ལུ་ཕུལ་འོང་ཞུ་ནི། ད་ང་བཅས་དོན་ཚན་ཟེརཝ་ད་འདི་ནང་ལུ་དོན་ཚན་རྩ་དོན་གཅིག་དང་ཡན་ལག་གི་དོན་ཚན་བཞི་ཡོད་ཟེར་ཞུ་ནི། ད་ད་རེས་ཀྱི་རྩ་དོན་འདི་བཟུམ་ཅིག་འབད་བ་ཅིན་ཏེ་རྩ་དོན་ངོ་མ་འདི་ཏེ་བཟོ་སྐྲུན་ལས་སྡེ་ཟེར་ཨིན་ལགས། ད་བཟོ་སྐྲུན་ལས་སྡེ་གི་སྐོར་ལས་ཨིན་ཞུ་ནི། ད་འདི་གི་འོག་ལས་མར་དོན་ཚན་ཁག་བཞི་ཡོད་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ད་ནཱ་ལས་ཐུགས་བཀའ་དྲིན་བསྐྱང་གནང་། ད་ང་བཅས་འདི་ལ་ལུ་ཅིག་གིས་ཏེ་ང་བཅས་རྫོང་ཁ་གི་ཡིག་ཐོག་ལུ་སྦེ་འབདཝ་ད་ལེགས་ཤོམ་ཅིག་སྦེ་ཏེ་དོན་དག་གོ་མི་ཚུགས་པས་ལྷག་མི་ཚུགས་པས་མནོ་སྟེ་གིས་སྦེ་ང་བཅས་ཀྱི་ཨིང་སྐད་དང་རྫོང་ཁ་གཉིས་ཆ་ར་ནང་ལུ་ཏེ་དོན་ཚན་འདི་དེ་སྦེ་བཙུགས་ཏེ་ཡོད་ཞུ་ནི། ད་ནཱ་གི་དོན་ཚན་གྱི་ཨང་གྲངས་ཅིག་གསུང་གནང་ཤིག་ལགས། བཞི་ལགས། ལགས། ད་དོན་ཚན་ཨང་བཞི་པ་གི་ནང་ལུ་ལགས། བཟོ་སྐྲུན་གྱི་དོན་ལས་བཟོ་སྐྲུན་ཅ་ཆས་ཚུ་ཕྱིའི་རྒྱལ་ཁབ་ཚུ་ནང་ལས་ནང་འདྲེན་འབད་མི་འདི་མར་ཕབ་དང་ནང་འཁོད་ལས་ཐོན་མི་གི་རྒྱུ་ཆ་འདི་ཚུ་ལག་ལེན་འཐབ་ནི་ལུ་ཡར་དྲག་གཏང་ནི་གི་ཐབས་ལམ་ཟེར། ཨ་ནི་དོན་ཚན་འདི་གི་ཐོག་ལུ་ཏེ་སྐར་མ་3་གྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ཁྱིམ་རྐྱབ་ནི་གི་དོན་ལས་མང་ཤོས་ར་ཅ་ལ་འདི་ཚུ་ཕྱི་རྒྱལ་ཁབ་ལས་ནང་འདྲེན་འབདཝ་མས་ཟེར་ཞུ་ནི་ལགས། དེ་འབདཝ་ད་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་བཏང་ཤེས་པ་ཅིན་ང་བཅས་ཀྱི་རྒྱལ་ཁབ་ནང་ར་ཅ་ལ་འདི་ཚུ་རྒྱོབ་རྒྱོབ་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཤིང་འབད་རུང་རྡོ་འབད་རུང་དེ་ལས་པག་ཅུ་ས་པག་ཅུ་འདི་ཚུ་འབད་རུང་ར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ན་ར་རྒྱོབ་རྒྱོབ་ཡོད་ཟེར་ཞུ་ནི། ང་བཅས་ཀྱིས་ཕྱི་རྒྱལ་ལས་ང་བཅས་ཀྱིས་ནང་འདྲེན་འབད་ནི་གི་དོན་ལས་ཡོད་རུང་མེད་རུང་ར་ཏེ་ལྕགས་ཨ་ནི་འདི་ཚུ་ཡང་ང་བཅས་ཀྱི་ད་རིས་ནངས་པ་བཟོ་སྐྲུན་ཁང་ཕུན་ཚོགས་གླིང་ KMT ཟེར་མི་འདི་ཨ་ནཱ་ལས་ཐོབ་ཟེར་ཞུ་ནི། ཨ་ནི་འབད་ནི་འདི་གིས་ག་དེམ་ཅིག་དྲག་དྲག་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཐོན་མི་ཅ་ལ་འདི་ཚུ་གིས་ར་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་རོགས་ཕྱི་རྒྱལ་ཁབ་དང་གཅིག་ཁར་ཨ་རྟག་ར་རེ་མི་དགོ་ཟེར་ཞུ་ནི་ལགས། ད་ང་བཅས་ཀྱིས་རྒྱགས་ཆས་ལགས། དེ་འབདཝ་ད་ང་བཅས་ཀྱིས་རང་གི་རྒྱལ་ཁབ་ནང་ཐོབ་མི་ཅ་ལ་འདི་ཚུ་ད་ཨ་ནི་དང་འཁྲིལ་ཏེ་ཁྱིམ་བཟོ་བ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདི་གུ་ད་ང་བཅས་ར་གཞན་མི་ཚོགས་པ་གི་ངོ་ཚབ་ཚུའི་ཁ་ཐུག་ལས་དྲི་བ་སྐར་མ་རེ་རེ་ཨིན་ཟེར་ཞུ་ནི། ད་ལན་ཕུལ་ནི་གི་འདི་ཏེ་སྐར་མ་2་ལགས། དང་པ་ར་ཏེ་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་ཏེ་ཁྱོད་ར་གི་ཁ་ཐུག་ལས་དྲི་བ་དང་བསམ་འཆར་ག་ཅི་ར་ཡོད་རུང་བཀོད་གནང་ཟེར་ཞུ་ནི་ལགས། ཨ་ནི་ད་བཟོ་སྐྲུན་གྱི་དོན་ལུ་ཕྱི་ལས་ནང་འདྲེན་འབད་ནི་འདི་གིས་ང་བཅས་ལུ་སྐྱོན་ཆ་འདི་གནམ་མེད་ས་མེད་ཕོགཔ་མས། བྱེམ་གནམ་མེད་ས་མེད་ཕོགཔ་མས། ང་བཅས་ར་ནང་འཁོད་ཀྱི་ཏི་རུ་འདི་ཕྱི་ཁར་གནམ་མེད་ས་མེད་འགྱོཝ་ཨིན་མས་ཟེར་འདི་བདེན་ཟེར་ཞུ་ནི་ལགས། ང་བཅས་ར་གིས་བསྐྱར་ཞིབ་ལེ་ཤ་ར་འབད་གྲོས་འདེབས་འདི་ཚུ་ཡང་ཕུལ་ཕུལཝ་ཡོད། དེ་ཨིན་དེ་གིས་འབད་ཞུ་རུང་ད་རེས་ཀྱི་གནས་སྟངས་འདི་ནང་ལུ་སྟབས་མ་བདེཝ་འདི་སྦོམ་ཤོས་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་བཟོ་སྐྲུན་གྱི་ཅ་ཆས་མེད་མི་འདི་ཏེ་ཕྱི་ཁ་ལས་མ་ལེན་པར་ཐབས་ར་མེདཔ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ག་དེ་དྲག་དྲག་གྲོས་འདེབས་ནང་འབད་རུང་སྲིད་བྱུས་ནང་འབད་རུང་ང་བཅས་ར་གི་རྒྱལ་ཁབ་ནང་ཡོད་མི་གི་ཅ་ཆས་འདི་ཚུ་འདི་གིས་མ་ལང་པ་ཅིན་རྐྱངམ་ཅིག་ཕྱི་ལས་ནང་འདྲེན་འབད་ནི་དང་ག་དེ་དྲག་དྲག་ང་བཅས་ར་གི་ནང་འཁོད་ནང་གི་ཅ་ཆས་འདི་ཚུ་ད་འདི་ནང་ལུ་ད་བཅོས་ཞིནམ་ད་བཟོ་སྐྲུན་གྱི་ལཱ་འདི་ཚུ་སྒྲུབ་ནི་གི་སྲིད་བྱུས་དང་འཆར་གཞི་འདི་ཚུ་ཡང་ལེགས་ཤོམ་སྦེ་ར་བརྩམས་ཏེ་ཡོད་ཟེར་མི་འདི་ཏེ་ང་ར་གི་བསམ་འཆར་བཟུམ་ཅིག་སྦེ་འདི་ནང་ལུ་ཁ་སྐོང་སྦེ་ཞུ་ཡི། དྲི་བ་མེད་ཟེར་ཞུ་ནི་ལགས། ལགས་ལགས། དེ་གུ་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་ཁྱོད་ར་གི་བསམ་འཆར་བཀོད་ནི་ཡོད་པ་ཅིན་ལགས། ལགས་ལགས། ག་ཅི་སྨོ་ཞུ་བ་ཅིན་ང་བཅས་ཀྱིས་ད་ཅི་ལས་ར་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ནང་འཁོད་ནང་ཡོད་མི་ཅ་ལ་འདི་ཚུ་གིས་ང་བཅས་ཀྱི་ཤིང་ལེབ་ཤིང་རྡོ་ཏེ་ང་བཅས་ཀྱི་ཨ་ནི་འདི་ཚུ་གིས་ར་ལེགས་ཤོམ་སྦེ་བཟོ་སྐྲུན་ལེགས་ཤོམ་སྦེ་ཨ་ནི་འབད་བ་ཅིན་ང་བཅས་ཀྱིས་ལེགས་ཤོམ་སྦེ་ཁྱིམ་འདི་ཚུ་སྒྲིང་སྒྲིང་སྦེ་རྐྱབ་ཚུགས་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་དྲི་བ་གི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་ལུ་ཨིན་མས་ཟེར་ཞུ་ནི་ལགས། ལགས་ལགས། མ་པ་ང་བཅས་ནཱ་རྒྱལ་ཁབ་ནང་འཛུལ་ར་ནཱ་ཐོབ་མི་ཅ་ལ་འདི་ཚུ་ལག་ལེན་འཐབ་པ་ཅིན་ཏེ་རང་མགོ་རང་འདྲོངས་འགྱོ་ཚུགས་མི་གི་ཨ་ནི་རྩ་འགེངས་དོ་བཟུམ་ཨིན་མས་པ་ལགས། འདི་ང་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། དེ་འབདཝ་ད་སྐབས་སྐབས་ཨ་ནི་བཟུམ་སྦེ་འོང་མི་པ་ལགས། ང་བཅས་ར་ནཱ་ལས་ར་ཐོན་མི་ཅ་ལ་འདི་ཚུ་ཚད་མེདཔ་དེ་ལཱ་འདི་ཚུ་འབདཝ་ད་གྲུབ་འབྲས་མ་ཐོན། ལཱ་ཁག་བཏང་ལ་ལུ་ཅིག་ཚད་ག་ནི་ཡང་མེད་པར་ཧྲལཔ་བཏངམ་ཅིག་མེདཔ་བཏང་འགྱོ། ཨ་ནི་བཟུམ་སྦེ་འོང་མས་པ་ལགས། ཏེ་ཐབས་ར་མེད་པར་ཕྱི་རྒྱལ་ཁབ་ལས་ཉོ་དགོཔ་ཐོནམ་མས། འབག་དགོཔ་ཐོནམ་མས། པོརོ་ཀིའུར་མེནཊ་ཨིམ་པོརཊ་འབད་དགོཔ་ཐོནམ་མས་པ་ལགས། ཏེ་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ནཱ་བུ་གིས་ག་བཟུམ་ཕྱག་ལཱ་གནང་འོང་ཟེར་ཞུ་ནི་ལགས། ལགས། ནཱ་གིས་འདི་གི་ལན་ལགས། ལགས་ལགས། ང་བཅས་ཀྱི་རྩ་བ་ར་ང་བཅས་ཀྱི་ན་གཞོན་འདི་ཚུ་ད་རེས་ནངས་པ་གཡོག་མེད་མི་ཡག་ཆེ་འདུག་ཟེར་ཞུ་ནི་ལགས། ཨ་ནི་འདི་ཚུ་ལུ་ཁོ་ཆ་ཁྱབ་ཀྱི་སྤྲོ་བ་དང་འཁྲིལ་ཏེ་ཁོ་ཆ་ཁྱབ་ཀྱི་རིག་རྩལ་སྦྱོང་བརྡར་འདི་ཚུ་བྱིན། དེ་ལས་རིག་རྩལ་འདི་ཚུ་ཡར་རྒྱས་བཏང་། ཨ་ནི་བཟུམ་ཅིག་ཁྲི་ཁང་རེ་ང་བཅས་ཀྱི་ས་ཕག་ཅུ་བཟོ་ནི་གི་ཁྲི་ཁང་། དེ་ལས་ཤིང་གི་མ་འདྲཝ་མ་འདྲཝ་ང་བཅས་ཀྱི་ཁྱིམ་རྐྱབ་ནི་གི་དོན་ལས་ཤིང་འདི་ཚུ་ཨ་ནི་གི་དོན་ལས་བཟོ་ནི་གི་སྦྱོང་བརྡར་འདི་ཚུ་འབད་བ་ཅིན་ང་བཅས་ཀྱི་དཀའ་ངལ་ན་གཞོན་གྱི་དཀའ་ངལ་འདི་ཚུ་ཧ་ལམ་ཅིག་སེལ་ཚུགས་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་ཟེར་ཞུ་ནི་ལགས། ཨ་ནི་ཁ་ཐུག་ལས་དྲི་བ་དང་བསམ་འཆར་ག་ཅི་ཡོད་རུང་ལགས། ལགས་ལགས། ང་རའི་ཁ་ཐུག་ལས་འབད་བ་ཅིན་མ་པ་ཅ་ཆས་འདི་ཚུ་ནང་འདྲེན་འདི་འབད་དགོཔ་འདི་ངེས་ཏིག་འདུག། ང་བཅས་ལུ་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ར་གིས་སྤྱི་ཚོགས་མ་བཀལ་བ་ཅིན་ང་བཅས་རྒྱལ་ཁབ་འདི་ག་ཏེ་ལྷོད་ནི་ན་མི་ཤེས་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་རུ་པི་གི་དཀའ་ངལ་གནམ་མེད་ས་མེད་ཐོནམ་མས་ཟེར། དེ་འབདཝ་ད་ད་རེས་ནཱ་ང་བཅས་ནཱ་འབྲུག་ལུ་མ་ལུ་ར་ཁྱིམ་རྐྱབ་ནི་གི་ཅ་ཆས་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ནཱ་བུ་གིས་ཐུགས་བསམ་ག་དེ་སྦེ་བཞེས་དོ་ག་ཟེར་ཞུ་ནི་སྦེ་ཨིན་ལགས། ལགས། རྩ་བ་ར་ད་ཅི་ཞུ་དོ་བཟུམ་སྦེ་ཨིན་ལགས། ལེགས་ཤོམ་སྦེ་ང་བཅས་ཀྱི་ཁྱིམ་འདི་ཚུ་རྒྱ་ཆེ་ཆེ་སྦེ་ལེགས་ཤོམ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཁྱིམ་ག་བཟུམ་ཅིག་འོང་དགོ་ག། ཨ་ནི་གི་ཨ་ནི་དང་འཁྲིལ་ཏེ་རྐྱབ་གནང་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་གིས་ལན་ཕུལ་ཚར་བ་ཅིན་ད་ང་བཅས་ར་འབྲུག་ཀུན་མཉམ་ཚོགས་པའི་གི་ཏེ་ནཱ་ལས་མར་དོན་ཚན་འདི་གུ་ལུ་ཏེ་གསལ་བཤད་ཕུལ་ཚར་ཡི། དེ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཡང་ཏེ་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་ནཱ་ལས་མར་དོན་ཚན་གཉིས་པ་ཐོབ་མི་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་མས་ཞུ་ནི་ལགས། ལགས། མི་སེར་དམངས་གཙོ་ཚོགས་པའི་གི་ཨང་གྲངས་ཅིག་གསུང་གནང་ལགས། ཨང་གྲངས་གསུམ་པ་ཨིན་མས་ལགས། ལགས། ཨང་གྲངས་གསུམ་པ་འདི་ལགས། རྒྱལ་ཡོངས་ཀྱི་གནས་ཚད་ཁར་ལུ་བཟོ་སྐྲུན་ལས་སྡེ་ཚུ་ནང་ལུ་རྒྱལ་ཡོངས་ཀྱི་ལས་མི་གཞི་བཙུགས་འབད་དགོཔ་ཟེར་ལགས། ད་ང་ར་གི་ཁ་ཐུག་ལས་འདི་གི་གནད་དོན་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། རྒྱལ་ཡོངས་ཀྱི་གནས་ཚད་ཁར་ལུ་བཟོ་སྐྲུན་ལས་སྡེ་ནང་ལས་ཕར་རྒྱལ་ཡོངས་ཀྱི་ལས་མི་ཚུ་གཞི་བཙུགས་འབད་དགོཔ་སྦེ་ཏེ་མ་པ་དམ་དམ་སྦེ་འདི་སྲིད་བྱུས་བཟོ་མི་ཚུགས་པས་ཟེར་ཞུ་ནི་ལགས། ལ་ལུ་ཅིག་ཁར་ང་བཅས་ཀྱི་མི་གིས་ལཱ་འབད་མི་བཏུབ་པས། དཔེ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གློག་མེ་འཕྲུལ་ཁང་ཨམ་བཟོ་སའི་གི་ཧའི་ཌྲོ་པ་ཝར་པྲོ་ཇེཀཊ་འདི་ཚུ་ནང་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་འདི་ཚུ་གིས་ལཱ་འབད་བར་གནམ་མེད་ས་མེད་ལཱ་ཁག་རྐྱབ་ཨིན་མས། ཏེ་དེ་བཟུམ་ནང་ལུ་ཕྱི་ལས་ལས་མི་མ་འཚོལ་བར་ཐབས་མེདཔ་འགྱོཝ་ཨིན་མས། ཨིན་དེ་གིས་འབད་ཞུ་རུང་ང་བཅས་རའི་གི་སྐབས་ལུ་ད་དེ་ལས་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་མི་གི་ནམ་དུས་ལས་འགོ་བཙུགས་ཏེ་སྲིད་བྱུས་ཅིག་ག་ཅི་བརྩམས་ཅི་ཟེར་བ་ཅིན་ཁོང་ཁག་འབགཔ་འདི་ཚུ་གིས་གལ་སྲིད་ག་དེམ་ཅིག་སྦེ་ཕྱིའི་ལས་མི་མ་བཙུགས་པར་འབད་ཞིནམ་ད་ནང་ན་གི་མི་རྐྱངམ་ཅིག་འདི་ནང་ལུ་ལས་མི་རྐྱངམ་ཅིག་བཙུགས་ཏེ་གིས་སྦེ་ཁག་འབག་གི་ལཱ་འབད་ནི་གི་དེ་སྦེ་ཁས་བླངས་ཏེ་གིས་སྦེ་ཏེ་འོངམ་འདྲཝ་ཅིག་འབད་བ་ཅིན་ཁོང་ལུ་སྐུགས་ཚད་ཐེབས་སྦེ་ཐོབ་ནི་དང་ལཱ་ཐོབ་ལམ་ཐག་ལཱ་གི་ཁག་འབག་གི་ལཱ་ཁོང་ལུ་གཞུང་གི་ཁ་ཐུག་ལས་གནང་ནི་སྦེ་ཏེ་འདི་བཟུམ་གྱི་ཨིན་སེན་ཊིབ་ཟེར་སླབ་མས་པ། ཨིང་སྐད་ནང་འབད་བ་ཅིན་འདི་བཟུམ་གྱི་ཐབས་ལམ་འདི་ཚུ་གནས་སྐབས་འདྲཝ་མ་འདྲཝ་ལེ་ཤ་བཏོན་ཡི་ཟེར་ཏེ་བཏོན་ཏེ་གིས་འབད་ཞིནམ་ད་ལ་ལུ་ཅིག་ཁར་འདི་གིས་ལཱ་འབད་འབད་དོ། ཨིན་དེ་གིས་འབད་ཞུ་རུང་ཏེ་འདི་གི་སྲིད་བྱུས་སྒྲིང་སྒྲི་ཅིག་བཟོ་ཞིནམ་ད་ཏེ་མ་པ་ལས་ར་ཕྱི་གི་ལས་མི་ནང་ན་བཙུགས་ནི་མེནམ་ཟེར་མེན་པར་འབད་ཞིནམ་ད་ང་བཅས་ར་གི་ནང་ན་གི་ན་གཞོན་འདི་ཚུ་ཟེར་ནི་མེད་ལས་མི་འདི་ཚུ་ལུ་བློ་སྟོབས་བསྐྱེད་བཅུག་ནི་གི་དོན་ལུ་ཐོབ་ལམ་འདི་ཚུ་ཨ་ཙི་ཡར་སེང་བཏང་། མ་དངུལ་ཨ་ཙི་ལེགས་ཤོམ་སྦེ་ཏེ་སྤྲོད་ཐབས་ཅིག་བཟོ། ཐོབ་ཁུངས་ལེགས་ཤོམ་བཟོ་བའི་ཤུལ་ལས་ཏེ་ཁོང་ལུ་འདི་ལས་སྡེ་འདི་ནང་ལུ་བཅའ་མར་གཏོགས་ཞིནམ་ད་ལཱ་འབད་ནི་གི་བློ་སྟོབས་བསྐྱེད་ནི་གི་ཐབས་ལམ་འདི་ཚུ་མ་འོངས་པ་ལུ་ཏེ་འགྲོས་ཀྱིས་འགྲོས་ཀྱིས་བཏང་སྟེ་གིས་སྦེ་བཏོན་ནི་འདི་ཏེ་གནམ་མེད་ས་མེད་ཁག་ཆེ། ད་ལྟོ་གོམ་པ་སྤོ་བའི་སྒང་ཨིན། ཏེ་གོམ་པ་སྤོ་བའི་སྒང་ལུ་ཏེ་ཉམས་མྱོང་ལེ་ཤ་ར་ཐོབ། འདི་ལུ་གཞི་བཞག་ཞིནམ་ད་མ་འོངས་ཀྱི་ཏེ་འཆར་གཞི་འདི་ཚུ་ང་བཅས་ར་གིས་འདི་ནང་ལུ་བརྩམས་ཏེ་གིས་སྦེ་དེ་སྦེ་འགྱོ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་འདི་གུ་དྲི་བ་འདི་ལགས། ད་དྲི་བ་དང་བསམ་འཆར་ག་ཅི་ར་བཀོད་ནི་ཡོད་རུང་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་ལགས། ཨ་ནི་ཐད་ཁར་ལྷོདཔ་ད་ལགས་ད་ལྟོ་ཚུན་ཚོད་མི་སེར་དམངས་གཙོ་ཚོགས་པ་གིས་ག་བཟུམ་ར་ཕྱག་ལཱ་གནང་ཡི་ཨ་ཙི་གསུང་གནང་ཟེར་ཞུ་ནི་དྲི་བ་ཅིག། དེ་ལས་དྲི་བ་གཉིས་འདི་ལགས། ད་ལྟོ་ཚུན་ཚོད་རྒེད་འོག་ནང་ལས་ཕར་ཨ་ནི་མི་སྡེ་ཁག་འབག་གི་Community Contract Protocol ཟེར་མས་པ་ལགས། ཨ་ནི་ཏེ་གཡུས་ཁ་གི་མི་འདི་ཚུ་ལུ་ར་ཨ་ནི་ཁག་འབག་བྱིན་དགོ་མི་སྲིད་བྱུས་ཅིག་བརྩམས་ཏེ་སྡོད་ཡི། དེ་འབདཝ་ད་ང་ཕར་དང་ཚུར་ཤེས་བལྟཝ་ད་ལགས་ཨ་ནི་ཨ་ནི་བཟུམ་ཁག་འབག་གི་ལཱ་ཡང་རྒྱ་གར་གཞུང་གི་མི་འདི་ཚུ་ལུ་ར་སྤྲོད་དེ་འདུག། ཏེ་ཨ་ནི་བཟུམ་སྦེ་ཐིམ་ཕུག་ལུ་ཡང་རོགས་40000་དེ་ཅིག་ཕྱི་གི་རྒྱལ་ཁབ་ཀྱི་མི་འདི་ཚུ་བིལ་ཌིང་རྐྱབ་སྟེ་འདུག། ཏེ་ཨ་ནི་བཟུམ་ག་བཟུམ་ར་ཕྱག་ལཱ་གནང་ཡི་ཨ་ཙི་གསུང་གནང་ཟེར་ཞུ་ནི་ལགས། ད་ཅི་དྲི་བ་དང་པ་གི་ལན་འདི་ད་ཅི་ལས་ར་ང་གིས་ཞུ་ཚར་ཡི་ཟེར་ཞུ་ནི་ལགས། ད་ལོག་དུས་ཚོད་མིན་འདུག་མི་ཞུ་ཟེར་ཞུ་ནི་ལགས། ད་མི་སྡེ་གི་ཁག་འབག་འདི་ཚུ་གི་ཐད་ཁར་ལྷོདཔ་ད་ལུ་མི་སྡེ་གི་ཁག་འབག་ལཱ་འབད་མི་འདི་ཚུ་གི་ལཱ་འདི་ང་བཅས་ར་གཡུས་སྒོ་གི་མི་སྡེ་གི་མི་འདི་ཚུ་ར་འཛོམས་ཐོག་ཁ་ལུ་ལཱ་འབད་དོ་ཟེར་ཏེ། མི་སྡེ་ནང་ལུ་ཀོ་མིའུ་ནི་ཊི་ཀོན་ཊེཀཊ་གི་ལཱ་རྐྱངམ་ཅིག་མེན་པ་ལགས། འདི་ནང་ལུ་པྲོ་ཇེཀཊ་འདི་ཚུ་ཡང་ཡོད་ལགས། ལས་འགུལ་འདི་ཚུ་ཡང་ཡོད། དེ་ལས་ཁག་འབག་པ་གཞན་མི་འདི་ཚུ་ཕྱི་གི་ཁག་འབག་པ་གི་ལཱ་སྦོམ་སྦོམ་འབད་མི་འདི་ཚུ་ཡང་ཡོད། ཏེ་འདི་ནང་ལུ་ང་བཅས་ཀྱིས་ཨེབ་ལྟ་རྐྱབ་སྟེ་གིས་སྦེ་ཨིན་ཅི་མིན་ཅི་ནང་ན་གི་ར་བཙུགས་ཕྱི་ཁ་གི་བཙུགས་མི་ཆོག་ཟེར་ཏེ་ད་ལྟོ་ཨེབ་ལྟ་རྐྱབ་མི་ཚུགས་པས། ང་བཅས་ཀྱིས་མི་ལུ་མི་ལ་མི་ལང་མས་པ་ལགས། ད་མ་གོང་འཕེལ་གྱི་ལཱ་ཕྱི་ནི་འོང་ལགས། ཨ་ནི་འབད་ནི་འདི་གིས་འདི་ང་བཅས་ཀྱིས་གནས་རིམ་མ་ཕྱེ་བར་འབད་ཞིནམ་ད་གདམ་ཁ་འདི་ཁག་འབག་ཁོང་ར་ལུ་སྤྲོད་བཞག་སྟེ་ཡོད། དེ་འབདཝ་ད་མི་སྡེ་གི་ལཱ་འདི་ཚུ་གི་ནང་ལུ་འབད་བ་ཅིན་ཁག་འབག་ཁོང་ར་གིས་ར་ཏེ་མི་སྡེ་གི་ཁག་འབག་པ་འདི་ཚུ་ཁོང་ར་བསྡོམས་ཏེ་གིས་ར་ལཱ་འབད་དོ་ཟེར་ཞུ་ནི་ལགས། ཏེ་གསུམ་པ་གི་ཐད་ཁར་ལྷོདཔ་ད་ཐིམ་ཕུག་ལུང་པ་ལུ་ཏེ་ཕྱི་གི་ལས་མི་གིས་ལཱ་འབད་མི་འདི་བདེན་ཟེར་ཞུ་ནི་ལགས། འདི་ནང་ལུ་ཡང་ཏེ་ད་སྒེར་གྱི་ཁྱིམ་རྐྱབ་ད་ནང་ན་གི་མི་ར་བཙུགས་ཟེརཝ་ད་ལུ་འདི་ཏེ་འདི་དབང་ཆ་འདི་ང་བཅས་ཀྱིས་འཕྱོག་མ་ཚུགས་ཟེར་ཞུ་ནི་ལགས། རང་དབང་ཨིན་མས་པ་ལགས། ང་ངེ་གི་ཁྱིམ་རྐྱབ་ད་ལུ་ཏེ་ཕྱི་གི་ལས་མི་བཙུགས་ན་ནང་ན་གི་ལས་མི་བཙུགས་ན་འདི་ཏེ་ང་ར་གི་དབང་ཚད་ཨིན་མས་པ་ལགས། དེ་འབདཝ་ད་ཐབས་ཤེས་གནས་སྐབས་གུ་བཀལ་ཞིནམ་ད་མ་འོངས་པ་ལུ་ག་དེ་འབདཝ་དྲག་ག་འདི་གི་ཐབས་ཤེས་གནས་སྐབས་ད་ལྟོ་སྟོན་མི་ག་ར་ཡོད། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ད་ལྟོ་གོམ་པ་སྤོ་བའི་སྒང་འབད་ནི་འདི་གིས་འདི་གི་འཕྲོ་ལས་ར་ཧམ་ཤེད་གུ་རྐྱབ་འབད་ཞིནམ་ད་ཅིག་འབད་ད་ད་ལྟོ་ར་སྐྱེ་ས་སྐྱེ་ནི་གི་ཉེན་ཁ་ཡོད་ལགས། ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བཟོཝ་ད་ལུ་ནཱ་ཏེ་མ་འབད་ད་མ་གཞན་འདི་ག་ཏེ་ལས་ཕོག་ཆི་ག་མནོ་བསམ་བཏང་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་བདེན་པ་འདི་ཡོད། ཨིན་དེ་གིས་འབད་ཞུ་རུང་ཏེ་འདི་ལུ་ང་བཅས་ར་གི་སེམས་ཁར་དྲན་པ་བཙུགས་ཚ་གྱང་འབག་སྟེ་གིས་ར་ལཱ་འབད་ག་ར་ཡོད། ད་ཏེ་འདི་ང་བཅས་ར་གི་ད་མ་འོངས་པ་ལུ་འབད་རུང་དེ་བཟུམ་གྱི་སྲིད་བྱུས་འདྲ་མིན་སྣ་ཚོགས་ལེ་ཤ་འཐོན་དགོཔ་འབྱུང་། ག་ར་གིས་འབད་རུང་རྩ་འགེངས་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་ལགས། མ་པ་གཞུང་སྐྱོང་མི་དམངས་གཙོ་ཚོགས་པ་དེ་ད་ང་བཅས་ར་གི་ཨ་ལུ་འདི་ཚུ་ལུ་གོ་སྐབས་ལེ་ཤ་ར་བཟོ་གནང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་ར་གི་ཨ་ལུ་འདི་ཚུ་ཨིན་མས་ལགས། གོ་སྐབས་འདི་ལས་འགུལ་འདི་ཚུ་གི་འབད་རུང་ར་སབ་ཇོ་དྲ་ཁྲི་ཁང་གི་འབད་རུང་ར་ཡང་ཀོ་ཊེཇ་ཨིན་ཌསི་ཊིས་འདི་ཚུ་མར་ཕབ་འགྱོ་འགྱོཝ་གི་ལོ་རྒྱུས་འདུག་ཟེར་ཞུ་ནི་ཨིན་ལགས། ད་ཚོང་འབྲེལ་ཕེཀ་ཊི་རིས་སྦོམ་སྦོམ་འདི་ཚུ་ནང་མ་ཤེས་ག་དེ་སྦེ་ཡར་སོ་ཡི་ག་འདི་ཡང་གོང་འཕེལ་འགྱོ་འགྱོཝ་བཟུམ་ཅིག་འདུག་ཟེར་ཞུ་ནི་ཨིན། དེ་འབདཝ་ད་ང་བཅས་ར་གི་ཨ་ལུ་ན་གཞོན་འདི་ཚུ་ང་བཅས་ར་གི་ཨ་ལུ་འདི་ཚུ་ཕྱི་རྒྱལ་ལས་ཕར་བཏང་ལམ་ལུགས་འདི་ལེགས་ཤོམ་མེད་པའི་གུ་ལུ་ཁོང་ཕམ་འདི་ཚུ་ཆུང་ཀུ་ནཱ་ཉམ་ཆུང་འདི་ཚུ་ནཱ་སྡོད་དེ་འདུག། འདི་གི་སྐོར་ལས་གསུང་གནང་ཞུ་ནི་ཨིན། ལགས། ཆེ་ལགས། ད་ཀོ་ཊེཇ་ཨིན་ཌསི་ཊི་བཟོ་གྲྭ་འཕྲུལ་ཁང་ཆུང་བ་དང་འདི་ཚུ་མར་ཕབ་ཡར་སོ་ཡི་ཟེར་མི་འདི་འབད་དེ་ཨིན་ལགས། ཡོདཔ་ཅིག་ཧ་ལམ་ཏེ་མི་འབོར་ལས་འབད་བ་ཅིན་ན་གཞོན་མ་ཧེ་ཟེབ་ཅིག་འདི་ནང་ལུ་8400ལྷག་ཙམ་ཅིག་གིས་གཡོག་ཆང་ཁ་ཆུང་ཀུ་འདི་ཚུ་ལེ་ཤ་ཐོབ་སྟེ་འདི་ནང་ལུ་BOICགི་ལོན་འདི་ཚུ་ཡང་ཆ་དང་ཕྱོགས་རིས་མེད་པར་གནང་སྟེ་གིས་སྦེ་གཞུང་གིས་རྒྱབ་སྐྱོར་འབད་ཡི་ལགས། ཕུན་སུམ་ཚོགས་པ་གི་མི་གིས་ག་དེམ་ཅིག་ཐོབ་སྟེ་ཡོད་ག་དཔེ་འདི་སིབ་སུ་ལུ་ར་བལྟ་བ་ཅིན་ཤེས་ལགས། ཨ་མ་ཆུ་མཐའ་མ་ར་ཡོད་ལགས། ཏེ་འདི་བཟུམ་གྱི་ཤོབ་འདི་ནཱ་ལུ་ཞུ་ནི་མི་འོང་ཟེར་ཞུ་ནི་ལགས། གཉིས་པ་འདི་ལྷོདཔ་ད་ལུ་ཕྱི་གི་རྒྱལ་ཁབ་ལུ་འགྱོ་མི་གི་མི་འདི་ཁོ་ར་གི་དང་འདོད་འདི་ཕྱི་རྒྱལ་ཁབ་ལུ་འགྱོ་ནི་མེན་ལགས། ཁོ་ར་ནང་ན་ལཱ་འབད་མི་གི་དོན་ལུ་གོ་སྐབས་ནང་ན་ར་BOICགི་ལོན་ཀོ་ཊེཇ་ཨིན་ཌསི་ཊི་ལོ་ཏེ་ཆམ་ཆིམ་ལཱ་འདི་ཚུ་ཕཱརམ་ལོ་འདི་ཚུ་གི་ཏེ་ལས་འགུལ་གྱི་མ་འདྲཝ་མ་འདྲཝ་སྲིད་བྱུས་བརྩམས་ཏེ་གིས་སྦེ་འཆར་གཞི་བརྩམས་ཏེ་གིས་སྦེ་ཏེ་ཆ་དང་ཕྱོགས་རིས་མེད་པར་འབྲུག་པའི་མི་ག་ར་ལུ་འདྲ་མཉམ་སྦེ་ཕུལ་དོ་ལགས། ཕྱི་རྒྱལ་ཁབ་ལུ་འགྱོ་མི་སྟོང་ཕྲག་ལས་བཅད་སྦེ་ཡོད་མི་ནང་ལུ་མི་ཕུད་རྡོག་གཉིས་ལུ་དཀའ་ངལ་ཐོན་དོ་འོང་ལགས། འདི་མི་ཐོན་ཟེར་རྩ་དང་པོ་ལས་ར་མི་ཞུ། ཐོན་སྲིད་ལགས། དེ་འབདཝ་ད་ཕྱི་རྒྱལ་ཁབ་ལས་འགྱོ་རེས་རྗེས་སུ་གཅིག་གུ་ལུ་དཀའ་ངལ་ཐོན་ཡི་ཟེར་བ་ཅིན་ཏེ་དེ་ཤོབ་ཨིན་ཟེར་དེ་སྦེ་སེམས་མ་ད་ཟེར་ཞུ་ནི་ལགས། ག་ར་ལུ་དཀའ་ངལ་ཐོན་ཐོནམ་ཨིན། ཕྱི་རྒྱལ་ཁབ་ལུ་འགྱོ་ཞིནམ་ད་ན་གཞོན་འདི་ཚུ་གིས་ཕམ་ལུ་ཟས་སོགས་ག་དེ་སྦེ་བཏང་དོ་ག་གྲོགས་རམ་ག་དེ་སྦེ་མཛད་དོ་ག་ཕམ་འདི་ཚུ་ཁྱོད་ར་བ་ལྷགཔ་སྦེ་ཏེ་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་རེ་རེ་གཉིས་གཉིས་དཀའ་ངལ་ཐོན་སྲིད་ཐོན་དོ་འོང་། འདི་ཚུ་ཡང་གཞུང་གིས་ཚ་གྱང་འབག་སྟེ་གིས་ར་ཏེ་འདི་གི་དང་ལེན་འབདཝ་འབད་ས་ཡོད། གྲོགས་རམ་འབདཝ་འབད་ས་ཡོད། ཏེ་ང་བཅས་ཀྱིས་སེམས་ཁར་ཚ་གྱང་སྦོམ་སྦེ་ར་འབག་སྟེ་གིས་སྦེ་ཕྱི་རྒྱལ་ཁབ་དང་གཅིག་ཁར་ཁ་སླབ་དོ་ཟེར་ཞུ་ནི་ལགས། ཁ་སླབ་ཡང་སླབ་ཚར་ཡི་ཟེར་ཞུ་ནི་ལགས། རྒྱབ་སྐྱོར་ཡང་ཕུལ་དོ་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་དཀའ་ངལ་འདི་དེ་སྦེ་ཡོདཔ་ཨིནམ་སྦེ་ཐུགས་བསམ་བཞེས་མ་ཆེ་ཟེར། ཕྱི་རྒྱལ་ཁབ་ལུ་འགྱོ་རེས་རྗེས་སུ་གཅིག་གུ་དཀའ་ངལ་སྦོམ་ཐོན་ཐོནམ་རྩ་དང་པོ་ལས་ར་མེད་ཟེར། ཏེ་ང་གིས་ནཱ་ལུ་ཞུ་བ་ཕུལ་ནི་འདི་མ་པ་འདི་གི་སྐོར་ལས་མི་སེར་དམངས་ཀྱིས་ར་མཁྱེན་ལགས། ང་གིས་མ་ཞུ་མ་ཞུ་ཁུངས་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་མཇུག་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལགས། ལགས་སོ་ལགས། ང་བཅས་ཀྱི་རྒྱལ་ཁབ་ཀྱི་སྲིད་བྱུས་འདི་རྩ་བ་ར་ད་ཕྱི་ལས་ཀྱི་མི་འདི་ཚུ་ང་བཅས་ནང་ན་འབྲུག་རྒྱལ་ཁབ་ནང་ལྷག་འབད་ནི་ག་དེམ་ཅིག་དྲག་དྲག་བཀག་ནི་གི་དོན་ལས་ཨིན་མས། དེ་འབདཝ་ད་ང་བཅས་ཀྱིས་ཡར་ཐིམ་ཕུག་འགྱོ་བལྟ་བ་ཅིན་སྟོང་ཕྲག་སྟོང་ཕྲག་རེ་ཕྱི་ལས་ཀྱི་མི་འདི་ཚུ་ལྷག་འབད་མི་ཡོད་ཟེར་ཞུ་ནི། ད་ང་བཅས་ཀྱི་རྒྱལ་ཁབ་ནང་ཨིང་སྐད་ནང་ཞུ་བ་ཅིན་བོ་ཀེ་ཤ་ནཱལ་ཨིན་སི་ཊི་ཊིའུཊ་ད་ཨ་ནི་བཟུམ་ཅིག་དག་པ་ཅིག་ལས་མིན་འདུག། དེ་ལས་ཕར་ང་བཅས་ཀྱི་དེ་བཟུམ་སྦེ་ད་རུང་ཐེབས་ཨིན་སི་ཊི་ཊིའུཊ་འདི་ཚུ་བརྗེ་བཅུག་འབད་ནི་གི་སྲིད་བྱུས་འདི་ཚུ་དེ་ག་དེ་སྦེ་ཡོད་ག་ཟེར་ཞུ་ནི། ད་མ་པ་ད་སྲིད་བྱུས་ལམ་ལུགས་འདི་ཚུ་འདི་ད་ཅི་ལས་ར་ང་གིས་ཞུ་ཚར་ཡི། ཏེ་འདི་གི་ལན་འདི་ང་གིས་ལོགས་སུ་སྦེ་ཞུ་དགོཔ་སྦེ་མ་མཇལ། ཏེ་ཨིན་དེ་གིས་འབད་ཞུ་རུང་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས་མ་པ། སྲིད་བྱུས་དང་ལམ་ལུགས་འདི་ཚུ་ད་ལྟོ་གསལ་སྟོན་སྦེ་སྲིད་བྱུས་ཨིན་ཟེར་ཞིནམ་ད་ཕྱི་གི་ལས་མི་ནང་བཅུག་འབད་ནི་གི་སྲིད་བྱུས་ཅིག་ཡོད་ལགས། ནང་ན་གི་ང་བཅས་ར་གི་མི་ལཱ་འདི་ཚུ་བཀོད་ཐབས་ཀྱི་དོན་ལུ་ལྷན་ཁག་ཅིག་ར་ང་བཅས་ཀྱིས་ཏེ་འདི་ད་ལྟོ་ཕར་ལས་དགོཔ་ཤེས་ཅི་མེན་མས་ལགས། འདི་ག་དམངས་གཙོ་གི་རིང་ལུགས་འགོ་མ་བཙུགས་པའི་སྔོན་ལས་ར་ལཱ་གཡོག་ལྷན་ཁག་ཟེར་ཏེ་ཏེ་ལཱ་གཡོག་ལྷན་ཁག་གི་ཕྱག་འགན་འདི་ཏེ་ང་བཅས་ར་གི་ནང་ན་གི་ལཱ་གཡོག་འདི་ཚུ་གི་གོ་སྐབས་འདི་ནང་ལུ་ལཱ་གཡོག་ཟེརཝ་ད་ལུ་གཞུང་གི་གཡོག་ནང་རྐྱངམ་ཅིག་མེན་མས་ལགས། མ་འདྲཝ་མ་འདྲཝ་གི་ཐབས་ལམ་འདི་ཚུ་སྲིད་བྱུས་འདི་ཚུ་འདུག་ཟེར་ཏེ། དེ་འབདཝ་ད་ཐད་ཀར་དུ་ད་ཕྱི་གི་ལས་མི་བཙུགས་ནི་མེད། ནང་ན་གི་ལས་མི་རྐྱངམ་ཅིག་བཙུགས་དགོ་ཟེར་བའི་གི་སྲིད་བྱུས་འདྲ་མིན་སྣ་ཚོགས་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གིས་དེ་སྦེ་བཀག་ཆ་ཡར་དང་མར་ཨིན་ལོ་ཟེར་ཏེ་ད་ལྟོ་མནོ་བསམ་བཏང་མི་ག་རྐྱངམ་ཅིག་མ་གཏོགས་ཅིག་ཏེ་ད་མ་པ་ང་ར་གི་དྲི་བ་འདི་ལེགས་ཤོམ་སྦེ་གོ་བ་ལེན་ཚུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ལན་འདི་དེམ་ཅིག་ལས་བརྒལ་ང་ར་གི་ཁ་ཐུག་ལས་ཞུ་ནི་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདི་བཟུམ་སྦེ་ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཡང་ནཱ་ལས་མར་ལན་ཕུལ་ནི་གི་ཏེ་ཁོང་ར་གི་དོན་ཚན་འདི་གི་ཐོག་ལུ་ཏེ་གསལ་བཤད་དང་དེ་ལས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་དོན་ཚན་མཐུད་མི་འདི་ལགས། འབྲུག་མཉམ་རུབ་ཚོགས་པ་གི་ཚོགས་པའི་གི་ངོ་ཚབ་ཨིན། ད་འདི་གི་ དོན་ཚན་ག་ཅི་ཨིན་ན་དེ་ཨང་གྲངས་ཅིག་ང་ལུ་གསུང་གནང་ཟེར་ཞུ་ནི་ཨིན་ལགས། དོན་ཚན་གྱི་ཨང་གྲངས་ཅིག་གསུང་གནང་ཤིག་ལགས། ཨང་གྲངས་གཉིས་པ་ཨིན་མས་ལགས། ལགས། ད་དོན་ཚན་ཨང་གཉིས་པ་འདི་ལགས། ལཱ་གི་སྤུས་ཚད་ཚུ་ཚད་དང་ལྡན་ཏོག་ཏོ་སྦེ་ཡོད། ལྡན་ཏོག་ཏོ་སྦེ་མེད་མི་ཟེར་ཨིན་མས་ལགས། ལཱ་གི་སྤུས་ཚད་ལེགས་ཤོམ་མེད་པའི་གི་ཚད་དང་ལྡན་ཏོག་ཏོ་མེད་པའི་སྐོར་ལས་ཏེ་གསལ་བཤད་འདི་ཕུལ་དགོ་ནི་མས་ཟེར་ཞུ་ནི་ཨིན་ལགས། དེ་མ་པ་ད་ཅི་ཚར་ཅིག་ང་བཅས་ཨ་ནི་སྐོར་ལས་ར་ཨ་ཙི་རེ་བསྟུན་གྲོས་རྐྱབ་ཅི། ད་ལྟོ་ཚུན་ཚོད་ང་བཅས་རའི་ན་གཞོན་འདི་ཚུ་ད་ཏེ་ང་བཅས་ལཱ་འབད་མི་སི་པེ་ཤལ་ལི་ཀོན་སི་ཊ੍ರག་ཤཱན་སེཀ་ཊར་ནང་འདི་ཚུ་ལགས། ཤེས་ཡོན་གནམ་མེད་ས་མེད་མེད་ནི་འདི་གིས་ཐབས་ཤེས་གསརཔ་མ་བཏོན་པར་ཁོང་གིས་ཏེ་སྔོན་མ་ཤེས་མི་འདི་ཚུ་ལུ་ར་ལག་ལེན་འཐབ་སྟེ་འབདཝ་ད་སྤུས་ཚད་མེད་མི་གི་ལཱ་འདི་ཚུ་འོངམ་ལེ་ཤ་ར་མཐོང་ཅི། ཏེ་ཨ་ནི་འདི་གཙོ་བོ་ར་ཁོང་ལུ་ཨ་ནི་ཉམས་མྱོང་དང་ཤེས་ཡོན་སྔོན་མ་ལས་མ་ཐོབ་ནི་འདི་གི་དོན་ལས་ཨིན་མས་ཟེར་ང་ཨ་ནི་བཟུམ་མཐོང་ཅི་ལགས། ཏེ་ཨ་ནི་ལེགས་ཤོམ་བཟོ་ནི་གི་དོན་ལུ་ཁོང་ལུ་ཤེས་ཡོན་དང་ཉམས་མྱོང་བྱིན་ནི་གི་དོན་ལུ་ང་བཅས་གཞུང་ག་བཙུགས་རུང་ཏེ་སྔོན་མ་གི་གཞུང་འདི་ཚུ་གིས་ཡང་ང་བཅས་ན་གཞོན་འདི་ཚུ་ལུ་རྐྱངམ་ཅིག་མེན་པར་ཀོན་སི་ཊྲག་ཤཱན་སེཀ་ཊར་ནང་གི་ཨེགསི་པི་རི་ཡེནསི་འདི་ཚུ་འདི་དེ་ལས་ཁོང་གི་ཨ་ནི་ཉམས་མྱོང་འདི་ཚུ་འདི་བཟོ་དགོཔ་ཁག་ཆེཝ་ཅིག་དེ་ཨིན་ཟེར་ང་ཨ་ནི་བཟུམ་ཚོརཝ་མས། ཏེ་མ་འོངས་པ་ལུ་ཡང་ཨ་ནི་བཟུམ་གྱི་སྤུས་ཚད་མེད་མི་གི་ལཱ་ང་བཅས་མི་སེར་གྱིས་མ་འབད་ནི་གི་དོན་ལུ་ཁོང་ལུ་སྦྱོང་བརྡར་ཇག་སེ་ཅིག་ར་འབད་དགོཔ་འདུག་ཟེར་ཞུ་ནི་ལགས། ལགས། ནཱ་ཁ་ཐུག་ལས་གསལ་བཤད་མཇུག་བསྡུ་བ་ཅིན་ལགས། ད་དྲི་ལན་གྱི་ལས་རིམ་ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པ་ཨིན་མས་ཞུ་ནི། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་དོན་ཚན་འདི་ལཱ་གི་སྤུས་ཚད་ཚུ་ཚད་དང་ལྡན་ཏོག་ཏོ་སྦེ་མེད་མི་འདི་གུ་ལུ་ཏེ་ཁྱོད་ར་གི་བསམ་འཆར་དང་དྲི་བ་ག་ཅི་ར་བཀོད་ནི་ཡོད་རུང་ལགས། ལགས་ལགས། མ་པ་ང་བཅས་ར་འབྲུག་ལུ་མར་ལུ་སྤུས་ཚད་མེད་ཟེར་མི་འདི་ཨ་ཙི་ཅིག་མི་བདེན་འོང་ཟེར་མནོཝ་མས་ལགས། མང་ཤོས་ར་ང་བཅས་ར་གི་ནཱ་ས་ཡོམ་ཡོད་སའི་གི་ས་གོ་འབད་ནི་འདི་གིས་སྤུས་ཚད་འདི་བདེན་ཏོག་ཏོ་སྦེ་ར་ཡོདཔ་བཟུམ་ཅིག་ཚོརཝ་མས། དེ་འབདཝ་ད་ད་ལྟོ་སྤུས་ཚད་གནམ་མེད་ས་མེད་ལེགས་ཤོམ་འདུག་ཟེར་སླབ་སྦེ་ང་བཅས་ཨ་ནེ་སྦེ་ར་བཀོ་བཞགཔ་ད་མི་བཏུབ་འོང་། ཏེ་ནཱ་བུ་གི་སྲིད་བྱུས་དང་ནཱ་ལམ་ལུགས་འདི་ཚུ་ག་དེ་སྦེ་ཕུལ་ནི་ཨིན་ན་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ང་བཅས་ལུ་གསུང་གནང་པ་ཅིན་མི་སེར་མང་ལུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ཨིན་ལགས། ལགས་ལགས། ཨ་ནི་གི་ཐད་ཁར་ལྷོདཔ་ད་ང་བཅས་འབྲུག་མཉམ་རུབ་ཚོགས་པ་གི་ཧོངས་ལས་ང་བཅས་ན་གཞོན་ཚུ་ལུ་ག་ར་ལུ་ཨ་ནི་ཊི་ཝེཊ་ཟེར་འོང་པ་ལགས། Technical Vocational Education Training འདི་ཚུ་ག་དེ་དྲག་དྲག་ཤུགས་བཏོན་སྦེ་ཁོང་ག་ར་གི་ཤེས་ཡོན་ཉམས་མྱོང་མངམ་བཟོ་སྦེ་ཏེ་ལཱ་ག་ཅི་འབད་རུང་སྤུས་ཚད་ཡོདཔ་སྦེ་ར་བཟོ་ནི་གི་ང་བཅས་འཆར་གཞི་བརྩམས་ཏེ་ཏེ་ཁས་བླངས་ནང་ཨ་ནི་བཟུམ་ར་བཙུགས་ཏེ་ཏེ་བུ་ལུ་ཀོ་ལར་ཇོབསི་འདི་ཚུ་ལུ་ཁོང་ལུ་ཨིན་སེན་ཊིབསི་མངམ་སྤྲོད་སྦེ་མངམ་བཀོད་སྦེ་ཁོང་ལུ་ཨ་ནི་བཟུམ་ལཱ་ནང་རྩ་འགེངས་ནི་གི་ཨིན་སེན་ཊིབསི་བྱིན་པ་ཅིན་ཤུལ་ལས་མ་འོངས་པ་ལུ་འདི་སྤུས་ཚད་ཡོདཔ་སྦེ་ར་ཁོང་གིས་ཕྱག་ལཱ་མི་མཛད་ག་ཟེར་ང་བཅས་མནོ་སྟེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ད་རུང་ད་བསམ་འཆར་དང་དྲི་བ་བཀོད་མི་འདི་ཏེ་འབྲུག་ཀུན་མཉམ་ཚོགས་པ་ཨིན་མས་ཞུ་ནི། ད་ཚོགས་པའི་གི་ངོ་ཚབ་ཁ་ཐུག་ལས་ཁྱོད་ར་བསམ་འཆར་དང་དྲི་བ་ག་ཅི་ར་བཀོད་ནི་ཡོད་རུང་ལགས། ལགས་ལགས། ལཱ་གི་སྤུས་ཚད་ཀྱི་སྐོར་ལས་རྩ་བ་ར་ང་བཅས་ཀྱིས་ད་ཁྱད་ཆོས་བཟོ་ནི་གི་དོན་ལས་རིག་པ་གསརཔ་རིག་རྩལ་རྩ་བ་ར་ཨ་ནི་དགོ་པས། ཏེ་ད་ལྟོ་ང་བཅས་ཀྱི་ནཱ་ང་བཅས་ཀྱི་བཀྲ་ཤིས་ཆོས་གླིང་འདེམས་ཁོངས་ལས་ཕར་བལྟ་བ་ཅིན་ཞིང་ལམ་འདི་ཚུ་ང་བཅས་ཀྱི་ཞིང་ལམ་ཙམ་ཅིག་གི་མིང་གཏམ་ཙམ་ཅིག་མས་ལགས། ག་ཅི་སྨོ་ཟེར་བ་ཅིན་ད་ཞིང་ལམ་ཟེར་སླབ་ད་ང་བཅས་ཀྱི་ཨ་ནཱ་ལམ་གུ་རྡོ་ལྕིབས། དེ་ལས་ཨ་ནཱ་རྡོ་རུག་བླུགས། ཨ་ནི་གི་ལྟག་ལུ་ད་རུང་ས་བླུགས། ཨ་ནཱ་ལས་འཕྲུལ་ཆས་ཌོ་ཟར་རྐྱབ། ཕར་དང་ཚུར་ལས་ལེགས་ཤོམ་སྦེ་དབྱེ་བ་འདི་ཚུ་བཟོ་སྦེ་ལེགས་ཤོམ་སྦེ་སྤུས་ཚད་ལེགས་ཤོམ་སྦེ་བཟོ་ནི་གི་བཟོ་དགོ་ཟེར་ཞུ་ནི་ལགས། དེ་འབད་བ་ཅིན་ཙམ་ཅིག་ང་བཅས་ཀྱིས་ལོ་གཅིག་ནང་ལོ་གཅིག་མེད་པར་ང་བཅས་ཀྱིས་འགྲུལ་འཁོར་ཕར་དང་ཚུར་འགྲུལ་ར་འཐབ་ཐུབ་ཟེར་ཞུ་ནི། ཨ་ནི་ངེ་གི་བསམ་འཆར་ཨིན་ལགས། ལགས། ལགས། ད་འདི་གུ་འབྲུག་མཉམ་རུབ་ཀྱི་ངོ་ཚབ་ཁ་ཐུག་ལས་བསམ་འཆར་ཡོད་པ་ཅིན་ལགས། ལགས་ལགས། སོ་ནམ་ཞིང་ལམ་གྱི་སྤུས་ཚད་འདི་ལགས། ཉམས་མྱོང་གི་ཐད་ཁར་རྐྱངམ་ཅིག་གིས་མེན་པར་ཞིནམ་ལས་མ་དངུལ་གྱི་དཀའ་ངལ་ཡོད་ནི་འདི་གིས་ཨིན་མས་ཟེར་མཐོངམ་མས་ལགས་ང་འདི། ག་ཅི་ཟེར་བ་ཅིན་མ་དངུལ་གནམ་མེད་ས་མེད་ཉུང་ཤོས་ཅིག་ནང་ཏེ་ཀི་ལོ་མི་ཊར་རེམ་སྦེ་བཟོ་དགོཔ་སོ་ནམ་ཞིང་ལམ། ཏེ་ད་རུང་སྐབས་སྐབས་འདི་ང་བཅས་གཡུས་ཁ་གི་མི་འདི་ཚུ་གཅིག་གཅིག་གིས་ཨ་ནི་ས་ཀོན་ཊི་བིའུཊ་འབད་མ་ཐོན་མི་འདི་གིས་གནམ་མེད་ས་མེད་ལཱ་ཁག་བཏང་སྦེ་ཏེ་ཨ་ལའིན་མེནཊ་ཡང་འདྲོག་སི་སི་སྦེ་ཏེ་མ་དངུལ་ཉུང་ཤོས་ཨིན་ནི་འདི་གིས་ཏེ་ཁག་འབག་གི་ལཱ་འབད་མི་འདི་ཚུ་གིས་ཡང་ག་དེ་དྲག་དྲག་མགྱོགས་དྲགས་འབད་ཚར་ནི་གི་རྩ་འགེངས་ནི་འདི་གིས་སོ་ནམ་ཞིང་ལམ་འདི་ཚུ་སྤུས་ཚད་མི་འོང་མས་ཟེར་ཞུ་ནི། ཏེ་ཨ་ནི་འདི་མ་པ་གཞུང་ག་ཡོད་མི་འདི་པ་ཝར་ནང་ཡོད་གནང་མི་འདི་གི་མོ་ནི་ཊ་རིང་གི་ཕྱག་ལཱ་འདི་ཏེ་ཨ་ནི་མོ་ནི་ཊ་རིང་འདི་ལེགས་ཤོམ་སྦེ་མ་གནངམ་བཟུམ་མཐོངམ་མས། ཏེ་མ་འོངས་པ་ལུ་སོ་ནམ་ཞིང་ལམ་གྱི་ཨ་ནི་བཟུམ་འཆར་གཞི་བརྩམས་སྦེ་སོ་ནམ་ཞིང་ལམ་བཟོ་དགོཔ་འབད་བ་ཅིན་ག་དེ་དྲག་དྲག་ལེགས་ཤོམ་བཟོ་དགོཔ་འདུག། ག་ཅི་ཟེར་བ་ཅིན་ལམ་ར་ལེགས་ཤོམ་མེད་པ་ཅིན་གཞན་མི་ག་ར་གནོད་པ་ཕོགཔ་མས། ཏེ་ག་རི་འདི་ཚུ་ལུ་ཡང་གནོད་པ་འོངམ་མས། ཏེ་ག་རི་གླ་ཡང་མངམ་གསན་དགོ་པས། མི་སེར་ཨ་ནི་གཡུས་ཁ་གི་མི་སེར་གྱིས་གླ་མངམ་སྤྲོད་སྦེ་ཕར་དང་ཚུར་འགྱོ་དགོཔ་ཐོནམ་ད་ཁོང་ལུ་མ་དངུལ་གྱི་དཀའ་ངལ་སྦོམ་འབྱུངམ་མས། ཏེ་ཨ་ནི་སྦེ་པུ་ར་ཨ་ནི་རི་པི་ལིང་ཨི་ཕེཀཊ་ཟེར་མས་པ་ལགས། ཨ་ནི་བཟུམ་འགྱོཝ་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་སོ་ནམ་ཞིང་ལམ་བཟོཝ་ད་འདི་མ་དངུལ་ལངམ་སྦེ་རྐྱབ་རྐྱབ་སྦེ་བཞག་པ་ཅིན་མི་བཏུབ་ག་ཟེར་ངེ་གི་ཧོངས་ལས་ཨ་ནི་བཟུམ་མནོ་བསམ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ལས་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་བཟོ་སྐྲུན་གྱི་ལཱ་གི་སྤུས་ཚད་འདི་ནང་ལུ་ད་འདི་ནང་ལུ་སྤུས་ཚད་འདི་ནང་ལུ་སྟབས་མ་བདེཝ་ཡོད་ཟེར་མི་འདི་ང་བཅས་ཀྱི་ཚོགས་སྡེ་ནང་ལུ་སྡོད་པའི་སྐབས་ལུ་ཟླཝ་དྲུག་ལྷག་ཙམ་ཅིག་བསྐྱར་ཞིབ་འབད་ཞིནམ་ད་གྲོས་འདེབས་མ་ཧེ་ཟེབ་ཅིག་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ཁག་ཆེ་ཤོས་འདི་ནང་ལུ་སབ་ཀོན་ཊེཀཊ་དང་ཕྲོན་ཊིང་བིཛ་ནེསི་ཟེར་ཏེ་ཨ་ནི་ཁག་འབག་ཁོ་ར་གིས་ལཱ་མ་འབད་བར་ཁག་འབག་སོ་སོ་དང་པ་གཉིས་པ་གསུམ་པ་མར་མཇུག་ལུ་ལྷོད་པའི་སྒང་ལས་ཏི་རུ་ཉུང་སུ་ཉུང་སུ་སྦེ་དེ་ལས་བྱིངམ་གུ་ལས་མར་མར་ཁུ་རྩིས་ཏེ་རྩིས་ཏེ་གིས་སྦེ་ཁེབ་ས་སྟོན་དགོཔ་འབདཝ་ད་ལུ་ཏེ་སྤུས་ཚད་འདི་འདི་ནང་ལུ་མེདཔ་བཏངམ་མས་ཟེར་མི་གི་ང་བཅས་ཀྱིས་ཏེ་ངོས་ལེན་ཅིག་དེ་སྦེ་བྱུང་སྟེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་འདི་འབད་མ་ཆོགཔ་འདི་བཅའ་ཁྲིམས་ནང་ཡོད་སྲིད་བྱུས་ནང་ཡོད་དེ་གིས་འབད་རུང་ར་འདི་གནམ་མེད་ས་མེད་ང་བཅས་ཀྱིས་བདག་འཛིན་མི་ཚུགས་པས་ལགས། དངོས་གཞི་ག་གིས་མི་མཁྱེན། ཏེ་ཨ་ནི་འབད་ནི་འདི་གིས་ཏེ་ད་གནམ་མེད་ས་མེད་སྟབས་མ་བདེ་ཁག་ཁ་གི་ཏེ་སྟབས་མ་བདེཝ་ཡོད། ཨིན་དེ་གིས་འབད་ཞུ་རུང་མ་འོངས་པ་ལུ་ཏེ་ཀོ་ལི་ཊི་ཀོན་ཊོལ་ཟེརཝ་ད་ལུ་འདི་གི་ཐབས་ལམ་འདི་ཚུ་འདི་བཏོན་ཚུགས་འོང་ཟེར་མནོ་བཏངམ་མས། སྤུས་ཚད་བདག་འཛིན་འབད་ནི་འདི་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཨིན་ཇི་ནི་ཡར་མིན་འདུག་ལགས། ཏེ་འདི་གི་དཀའ་ངལ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་ལགས། དེ་གུ་མཉམ་རུབ་ཀྱི་ཁ་ཐུག་ལས་བསམ་འཆར་ཡོད་ག་མེད་ག་ཅིག་ལགས། དེ་ངེའི་བསམ་འཆར་ནང་འདི་ལགས། སོ་ནམ་ཞིང་ལམ་གྱི་སྤུས་ཚད་ལེགས་ཤོམ་བཟོ་ནི་གི་ཨ་ནི་སབ་ཀོན་ཊེཀ་ཊིང་ལགས། ཨ་ནི་ཀོན་ཊེཀ་ཊར་ཁག་འབག་ཅིག་གིས་སོ་སོ་ལུ་བྱིན་ཏེ་ཏི་རུ་མར་ཕབ་སྟེ་ཕབ་སྟེ་ར་འགྱོ། མཇུག་མཐའ་མཇུག་ལྷོདཔ་ད་སོ་སོ་ཅིག་གིས་འབད། ཨ་ནི་འབདཝ་ད་གནམ་མེད་ས་མེད་སྤུས་ཚད་འདི་གནམ་མེད་ས་མེད་རྔམ་སི་སི་ར་འགྱོ་ནི་འདུག། ཏེ་ཨ་ནི་འདི་ངེའི་བསམ་འཆར་ནང་ཨ་ནི་གཞུང་གིས་ར་འཐུས་ཤོར་སོང་བཟུམ་ཅིག་ཚོརཝ་མས། ག་ཅི་ཟེར་བ་ཅིན་མོ་ནི་ཊ་རིང་དང་སུ་པར་བི་ཞཱན་ཨ་ནི་ལེ་ཀིང་གི་ཨ་ནི་བཟུམ་མཐོངམ་མས། ཏེ་ཨ་ནི་མ་འབད་བ་ཅིན་ཏེ་མ་འོངས་པ་ལུ་ཡང་ཨ་ནེ་སྦེ་ར་སྡོད་འོང་། སྤུས་ཚད་ཨ་ནེ་སྦེ་ར་འདྲོག་སི་སི་རྔམ་སི་སི་སྦེ་ར་ལུས་འོང་། ཏེ་ང་བཅས་མ་འོངས་པ་ལུ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་འབད་བ་ཅིན་ཨ་ནི་སོ་ནམ་ཞིང་ལམ་རྐྱབ་ད་སུ་པར་བི་ཞཱན་དང་མོ་ནི་ཊ་རིང་འདི་ནན་ཏན་ལེགས་ཤོམ་སྦེ་རྐྱབ་སྦེ་ག་དེ་དྲག་དྲག་ལེགས་ཤོམ་བཟོ་ནི། དུས་ཨ་རྟག་ར་ལོ་གཅིག་ཕུལ་ཨོལ་སི་ཛན་ཨོལ་ཝེ་དར་རོཌ་རྐྱབ་ནི་གི་ང་བཅས་ལུ་ཁས་བླངས་ཡོད། ཨ་ནེམ་ཅིག་ཞུ་ནི་ལགས། ད་ལྟོ། Thank you. ལགས་ལགས། བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་འབྲུག་མཉམ་རུབ་ཀྱི་ཁ་ཐུག་ལས་ཀྱི་ཏེ་ནཱ་ལས་ཁོང་ར་གི་དོན་ཚན་འདི་གུ་ལུ་གསལ་ཞུ་ཕུལ་ནི་དང་དེ་ལས་དྲི་བ་དྲིས་ལན་གྱི་ཏེ་གོ་སྐབས་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་མཇུག་ར་འབྲུག་ཕུན་སུམ་ཚོགས་པ་ཨིན་མས་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གི་ད་དོན་ཚན་འདི་ཏེ་གཅིག་ར་ཨིན། ད་གཅིགཔོ་འདི་ཏེ་འདི་ཨང་དང་པ་འདི་ཨིན་མས་ཟེར་ཞུ་ནི། ལགས། ད་ནཱ་ལས་མར་ང་གིས་ལྷག་སྟེ་ཕུལ་གེ་ལགས། ཚར་གཅིག་ད་རིས་ཀྱི་དོན་ཚན་འབྲུག་ཕུན་སུམ་ཚོགས་པའི་དོན་ཚན་འདི་ལགས། དོན་ཚན་དང་པ་འདི། ལགས། དོན་ཚན་དང་པ་ཨིན་མས་ལགས། ལགས་ལགས། བཟོ་སྐྲུན་ལས་སྡེ་ནང་ལུ་ངན་ལྷད་ཀྱི་གནད་དོན་ཟེར་མས་ལགས། བཟོ་སྐྲུན་ལས་སྡེ་ནང་ལུ་ངན་ལྷད་ཀྱི་གནད་དོན་ཟེར། ཨ་ནི་གུ་ལུ་ད་ངོ་ཚབ་ཁྱོད་རའི་ཁ་ཐུག་ལས་སྐར་མ་ 3 གྱི་གསལ་ཞུ་ལགས། ལགས་ལགས། མ་པ་བཟོ་སྐྲུན་ལས་སྡེ་ནང་ཁག་འབག་འདི་ཚུ་གི་རིན་བསྡུར་གྱི་དེ་ལས་བརྩམ་མ་བཏུབ་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་ངན་ལྷད་ཡོད་ངན་ལྷད་ཡོད་ཟེར་གོཝ་མས། གོ་ནི་འདི། དེ་འབདཝ་ད་ལམ་ལུགས་ཁྲིམས་ལུགས་སྒྲིང་སྒྲིང་ར་ཡོདཔ་བཟུམ་ཅིག་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། ད་ངན་ལྷད་འདི་ག་དེ་སྦེ་བཀག་ནི་སྨོ། ང་ར་ཁ་ཐུག་ལས་འབད་བ་ཅིན་ང་བཅས་ར་གི་ ལྷན་ཁག་ནང་ཕྱག་ལཱ་གནང་མི་འདི་ཚུ་བཟོ་སྐྲུན་གྱི་ལཱ་ཕྱག་ལཱ་གནང་མི་འདི་ཚུ་གཙོ་བོ་ར་རང་གི་དོན་སྤང་སྟེ་ང་བཅས་རྒྱལ་ཁབ་དང་མི་སེར་རྒྱལཔོ་རྩ་བ་གསུམ་ལུ་ཕྱག་ཞུ་ནི་གི་གཏིང་ལས་ར་ནང་ན་ལས་ར་འོང་དགོ་ཟེར་ཞུ་ནི་སྦེ་ཨིན་ལགས། མ་པ་མེན་ཟེར་མི་འདི་མེན། ད་ལྟོ་ཡང་ཁོང་གིས་ཕྱག་ལཱ་མཛད་དེ་ར་འདུག། ཏེ་བཟོ་སྐྲུན་གྱི་ད་རིས་ནངས་པ་འབད་བ་ཅིན་སོ་ནམ་སྲིང་ལམ་ནང་ཡོད་དོ། འདི་ང་བཅས་སྤྱི་ཁ་ཐུག་ལས་བལྟ་བ་ཅིན་དབང་ཚད་ཕྱིར་སྤེལ་འདི་ནམ་ད་ཡང་མར་ལཱ་འབད་མི་ལཱ་གི་སྤུས་ཚད་ཟེརཝ་ད་ཡོན་ཏན་འདི་མེདཔ་འདྲཝ་འབད་བ་ཅིན་ཧེང་སྐལ་ང་བཅས་ར་གི་བཟོ་སྐྲུན་ནང་ངན་ལྷད་ཐོན་འོང་ཞུ་ནི་སྦེ་ཨིན་ལགས། འདི་མ་པ་ལས་ར་མར་ཏི་རུ་ཟ་ཟཝ་གི་ཙམ་ཅིག་མེན་པར་ཏེ་སྤུས་ཚད་འདི་ཨ་ནེ་སྦེ་ར་ལུས་འོང་ཟེར་ཞུ་ནི་སྦེ་ཨིན་ལགས། ཨིན་ཇི་ནིར་འདི་གིས་བདག་མི་འཛིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་གིས་དཔེ་འབད་བ་ཅིན་ལཱ་ཁལ་གཅིག་རེ་30་རེ་ཡོད་པ་ཅིན་ཁོ་མི་ཁོམ་ཟེར་ཞུ་ནི་སྦེ་ཨིན་ལགས། ད་བཟོ་སྐྲུན་གྱི་འདི་ནང་སྤུས་ཚད་ལྡན་ཏོག་ཏོ་བཞག་ནི་གི་དོན་ལས་མི་རློབས་དགོ་ཟེར་ཞུ་ནི་སྦེ་ཨིན་ལགས། ད་མི་རློབས་འདི་མ་པ་གཡོག་མ་ཐོབ་མི་ལེ་ཤ་འདུག། ན་གཞོན་འདི་ཚུ་ལུ་སྦྱོང་བརྡར་ལེགས་ཤོམ་སྦེ་གཞུང་གི་ནང་ཏེ་ཁོང་གི་སྤུས་ཚད་དབྱེ་ཞིབ་འདི་ལེགས་ཤོམ་སྦེ་མཛདཔ་འདྲཝ་འབད་བ་ཅིན་ལམ་ལུགས་ལེགས་ཤོམ་ཡོདཔ་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་འདི་ལུ་ཨ་ནེ་སྦེ་ར་བཞག་སྟེ་མི་བཏུབ། ང་བཅས་ར་གིས་ཧེང་སྐལ་སྤུས་ཚད་སྒྲིང་སྒྲིང་བཟོ་ནི་གི་དོན་ལས་བརྩོན་ཤུགས་བསྐྱེད་དགོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་དྲི་བ་ཨིན་མས་ལགས། ད་དྲི་བ་དང་བསམ་འཆར་ག་ཅི་ར་ཨིན་རུང་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་དོན་ཚན་འདི་བཟོ་སྐྲུན་ལས་སྡེ་ནང་ལུ་ངན་ལྷད་ཀྱི་གནད་དོན་ཟེར་མི་འདི་གུ་ཨིན་ཟེར་ཞུ་ནི་ཨིན་ལགས། ལགས། ད་བཟོ་སྐྲུན་གྱི་ལས་སྡེ་ནང་ལས་ངན་ལྷད་ད་བཀག་ནི་གི་དོན་ལས་ལམ་ལུགས་དང་ཐབས་ཤེས་གནས་སྐབས་གསརཔ་ག་དེ་སྦེ་བྱེད་ནི་གི་འཆར་གཞི་ཡོད་ཟེར་ཞུ་ནི། དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། ད་འབྲུག་ཕུན་སུམ་ཚོགས་པ་གིས་འགོ་དང་པ་ལས་ར་ང་བཅས་ར་གི་གློག་རིག་ནང་ཤུགས་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། རྩིས་དཔོན་རིག་དཔལ་འདི་ཚུ་ཡང་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་སློབ་དཔོན་འདི་ཚུ་ཡོན་ཏན་ཡོད་མི་འདི་ཚུ་ལུ་གློག་རིག་གི་སྐོར་ལས་ཡོན་ཏན་བྱིན་ཡི་ཟེར་ཞུ་ནི་སྦེ་ཨིན་ལགས། འདི་ང་བཅས་ར་གི་རིན་བསྡུར་ནང་བཅའ་མར་གཏོགསཔ་ད་གློག་རིག་གི་ཐོག་ལས་བཅའ་མར་གཏོགས་ནི་གི་གོ་སྐབས་བཟོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། དྭངས་གསལ་ཅན་གྱི་སྦེ་མི་མངམ་བཅའ་མར་གཏོགས་ཚུགསཔ་སྦེ་བཟོ་བ་ཅིན་བཟོ་སྐྲུན་ལས་སྡེ་ནང་སྤུས་ཚད་ལྡན་ཏོག་ཏོ་ངན་ལྷད་མར་ཕབ་བཅུག་མར་ཕབ་འབད་བཅུག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་དང་བསམ་འཆར་བཀོད་ནི་གི་གོ་སྐབས་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཨིན་མས་ཟེར་ཞུ་ནི་ཨིན་ལགས། ད་ངན་ལྷད་ཟེརཝ་ད་ལུ་གཞུང་ལུ་སྐྱོན་བརྗོད་སྦེ་ཞུ་བ་འཇམ་ལགས། ཁ་བཏང་བ་འཇམ། ལཱ་འབད་མི་མི་ལུ་ཁ་བསྡུ་ནི་ཁོ་ལུ་ར་ཨིན། ཏེ་ལཱ་མ་འབད་མི་འབད་བ་ཅིན་ཁ་ཡང་བསྡུ་དགོཔ་མེད། ཁོ་ལུ་དགའ་ཚོར་སྐྱེ་མི་མི་འོང་ལགས། ད་འདི་ལུ་བདེན་པ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ངན་ལྷད་ཟེརཝ་ད་ལུ་ངན་ལྷད་ཀྲིང་ཀྲི་བང་ཁ་བརྡུང་འབདན་མི་འོང་ལགས། ག་ར་ཨིབ་ཅི་ཨིབ་ཅི་འབད་ནི་གི་ལཱ་ཨིན་མས། ཏེ་འདི་ཚུ་ཏེ་སྲིད་བྱུས་བཟང་པོ་ཡོད་དེ་གིས་སྦེ་ཞུ་རུང་བདག་འཛིན་པ་ལུ་མི་རེ་རེ་གི་རྒྱབ་ཁ་ལས་ནོར་རྫིཔ་བཟུམ་སྦེ་ནོར་གྱི་རྒྱབ་ཁ་ལས་ནོར་བསྟུན་ད་དོ་བཟུམ་སྦེ་ནོར་མི་གིས་དེ་སྦེ་འབད་མི་ཚུགས་པས་པ་ལགས། ཏེ་མི་རེ་རེ་ལུ་པུ་ལིསི་རེ་རེ་དགོ་དགོ་ནི་མས་ལགས། ཏེ་འབད་ར་མི་ཚུགས་པས་ཟེར་ཏེ། དེ་འབདཝ་ད་སྲིད་བྱུས་ལམ་ལུགས་མི་གི་བསམ་པ་བསམ་གྱིས་བསྒྱུར་བཅོས་འབད་ནི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ད་ལུ་ད་སྤུས་ཚད་རྐྱངམ་ཅིག་ལེགས་བཅོས་འབད་བ་གིས་གཞན་སྲིད་བྱུས་དང་འབྲེལ་བ་ཡོད་པའི་གི་ངན་ལྷད་འདི་ཏེ་རྩ་དང་སྤུ་ལས་ར་ཧྲམ་བཏང་མི་ཚུགས། རྩ་མེད་བཏང་མི་ཚུགས། ཏེ་སྲིད་བྱུས་དང་འབྲེལ་བ་ཡོད་པའི་གི་ངན་ལྷད་འདི་ག་དེ་སྦེ་བདག་འཛིན་འཐབ་ནི་ན་མེདཔ་བཟོ་ནི་ན་གསུང་གནང་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། གཙོ་བོ་ར་སྲིད་བྱུས་ལས་ཡོད་མི་ཐོན་མི་གི་ངན་ལྷད་འདི་ང་བཅས་འབྲུག་མི་ལུ་ཡོན་ཏན་ཡོད་ཟེར་ཞུ་ནི་མས་ལགས། ཕྱི་ཁ་ལས་དཔེ་ཆ་ལྟ་ལྟཝ་གི་ཡོན་ཏན་རྐྱངམ་ཅིག་མེན་པར་ཕམ་སྤུན་ཆ་འདི་ཚུ་གི་ནང་ན་ཡོན་ཏན་ཡོད་ཟེར་ཞུ་ནི་མས་ལགས། འདི་དྲན་གསོ་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་མས་ལགས། ག་ར་ང་བཅས་འབྲུག་གི་མི་ང་བཅས་རྩ་བ་གསུམ་ལུ་ཆ་བཞག་མི་མི་འདི་ཚུ་ཨིན། ད་སྲིད་བྱུས་ལམ་ལུགས་འདི་ལོག་རིགས་འདི་རིན་བསྡུར་འདི་ཚུ་འདི་ལོག་རིགས་ཀྱི་ཐོག་ལས་འབདཝ་འདྲཝ་འབད་བ་ཅིན་ད་སྲིད་བྱུས་ལྟར་དུ་ར་ལཱ་འབད་འོང་། འདི་ངན་ལྷད་འདི་མར་ཕབ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། འདི་ནང་ང་བཅས་ར་གིས་སྦྱོང་བརྡར་སྤུས་ཚད་ལྡན་ཏོག་ཏོ་སྦེ་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་ལགས། ང་བཅས་ཀྱི་ཧོངས་ལས་འབད་བ་ཅིན་ཀོན་སི་ཊ꯭ރག་ཤཱན་སེཀ་ཊར་ནང་ཨ་ནི་ཀོ་རབ་ཤཱན་འདི་ལགས་ངན་ལྷད་ཀྱི་ལཱ་འདི་ལགས་པྲོ་ཀིའུར་མེནཊ་རུལསི་དང་རེ་གུ་ལེ་ཤཱནསི་གི་འཁྲི་འདི་མེན་ན་ཟེར་ཚོརཝ་མས་ལགས། ཏེ་ཨ་ནི་ག་ཟེར་བ་ཅིན་ཨ་ནི་ཁག་འབག་ལཱ་འབད་མི་འདི་ག་གིས་ཨ་ནི་གོང་ནུག་ཤོས་ར་ག་གིས་ཨ་ནི་བཙོང་ཨ་ནི་རྐྱངམ་ཅིག་ལཱ་ཐོབ་མས། ཏེ་ཨ་ནི་བཟུམ་རུལ་ཨིན་ནི་འདི་གིས་ཏེ་ལཱ་མེད་མི་འདི་ཚུ་གིས་ག་དེ་དྲག་དྲག་ཨ་ནི་ལཱ་འདི་ཐོབ་ར་འབད་ཚུགས་ནི་གི་དོན་ལུ་ཏེ་འགོ་དཔོན་འདི་ཚུ་ཡིག་ཚང་ལས་ཕར་ཡོད་མི་འདི་ཚུ་ལུ་ཨ་ཙི་རེ་ཁ་དོག་ཚུ་སྤྲོད། ཏེ་ཨ་ནི་འབད་དེ་འབད་ནི་འདི་གིས་པྲོ་ཀིའུར་མེནཊ་རུལསི་ནང་ཨ་ཙི་གེབ་བཟུམ་ང་བཅས་མཐོངམ་མས། ཏེ་ཨ་ནི་ནཱ་བུ་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་འདྲཝ་འབད་བ་ཅིན་པྲོ་ཀིའུར་མེནཊ་རུལསི་འདི་ག་དེ་སྦེ་བསྒྱུར་བཅོས་འབད་གནང་ནི་ཨ་ཙི་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། མ་པ་ནཱ་གིས་གསུང་མི་འདི་བདེན་འོང་ག་ཡང་མ་ཤེས། མི་བདེན་ག་ཡང་མ་ཤེས། མ་པ་ཨ་ཙི་རེ་འདི་ཐོན་དོ་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་གཙོ་བོ་ར་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་འབྲུག་མི་ཡོན་ཏན་ཅན་གྱི་མི་ཚུ་ལུ་གཙོ་བོ་ར་སྲིད་བྱུས་དེ་ལས་ཁོང་ལུ་དངུལ་ཕོགས་འདི་ལམ་སྦེ་ཕུལཝ་འདྲཝ་འབད་བ་ཅིན་འདི་ཚུ་མི་འབྱུང་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་འབྲུག་ཕུན་སུམ་ཚོགས་པ་གིས་ནེ་ཇུ་མི་གཞུང་སྐྱོང་ཐོབ་ནི་གི་གོ་སྐབས་ཐོབ་པ་ཅིན་དངུལ་ཕོགས་འདི་ང་བཅས་ཞི་གཡོག་ཚུ་ལུ་ཚར་གཉིས་ཡར་སེང་འབད་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་ང་བཅས་ར་ཚོགས་པ་ཞིབ་ཆ་ར་གི་ངོ་ཚབ་ཀྱི་ཁ་ཐུག་ལས་ད་སྐོར་ཐེངས་གཉིས་པ་འདི་ཏེ་ང་བཅས་དོན་ཚན་དགུ་ཐོག་ལུ་གསལ་བཤད་དང་ཏེ་དྲི་བ་དྲིས་ལན་འདི་ཨིན་ཟེར་ཞུ་ནི་སྦེ་ཨིན། ད་འདི་ཡང་ཕུལ་ཚར་ཡི། ད་ང་བཅས་དོན་ཚན་མཇུག་གུ་ལྷོད་དོ་ལགས། ད་དོན་ཚན་མཇུག་འདི་ཏེ་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི། ད་ད་ཅི་གོང་ལུ་ཡང་ཚར་ཞུ་ཡི། ཏེ་མཇུག་བསྡུ་གི་གསལ་བཤད་ཀྱི་སྐབས་ལུ་ཏེ་ང་བཅས་ར་གོང་ལུ་ཞུ་མ་ཚུགས་པའི་གི་ཏེ་གནད་དོན་ཁག་ཆེ་ཏོག་ཏོ་ཏེ་ནཱ་ང་བཅས་ར་འདེམས་ངོ་གི་ཚུ་གིས་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་ལུ་ད་ནཱ་ལས་མར་ཁྱོད་ར་གིས་མཇུག་བསྡུ་གི་གསལ་བཤད་ཀྱི་ནང་ལུ་ཏེ་མ་པ་ཨིན་ཇུ་གི་ཏེ་སྐར་མ་2་ར་ཨིན། ད་ཨ་ནཱ་ལུ་ག་དེ་དྲག་དྲག་ཅིག་བཅུད་བསྡུ་སྟེ་གི་སྦེ་ཏེ་འདི་ནང་ལུ་ཏེ་དོན་ཚན་འདི་ཚུ་ག་ར་ཚངམ་སྦེ་ཏེ་ཨ་ནི་སྦེ་གསུང་ནི་གི་གསུང་ནི་ནང་ལུ་རྩ་འགེངས་གནང་ཟེར་ང་རའི་ཁ་ཐུག་ལས་གསོལ་འདེབས་བཟུམ་སྦེ་ཞུ་དོ། ད་འདི་ཕུལ་ནི་གི་གོ་སྐབས་དང་པ་འདི་ཡང་ཏེ་ད་ཅི་བཟུམ་སྦེ་ར་ཨིན་ལགས། ད་འབྲུག་ཀུན་མཉམ་ཚོགས་པའི་གི་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་སྦེ་ཕུལ་གནང་ཟེར་ཞུ་ནི་ཨིན་ལགས། ལགས་ལགས། ནཱ་བུ་འདི་ཚུ་གིས་ག་དེམ་ཅིག་ཡང་མཁྱེན་ལགས། ང་བཅས་ཀྱི་འཆར་གཞི་12པ་འདི་ང་བཅས་ཀྱི་མི་སེར་གྱི་ཚོགས་པ་དམངས་མི་རྒཔོ་ཆ་མཉམ་སྤྱི་རུབ་སྦེ་བཟོ་བཟོཝ་ཨིན་ཟེར་ཞུ་ནི། ཏེ་ང་བཅས་ཀྱིས་ག་དེམ་ཅིག་སྦེ་བྷུ་ཊཱན་ཀུན་མཉམ་པར་ཊི་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཨ་ནི་ཆ་ཁྱབ་ཀྱིས་བཟོ་མི་ནཱ་ལས་འདི་འཆར་གཞི་12པ་འདི་ནཱ་ལས་འདི་ང་བཅས་ཀྱི་ཁ་ཐུག་ལས་ནཱ་ལས་དང་འབྲེལ་བ་མེད་པར་བརྒྱ་ཆ་ལས་བརྒྱ་ཆ་སྒྲུབ་ནི་གི་དོན་ལས་ཁས་བླངས་ཕུལ་གེ་ཟེར་ཞུ་ནི་ལགས། ད་ང་བཅས་ཀྱི་ དཔལ་འབྱོར་ཡར་རྒྱས་གཏང་ནི་གི་དོན་ལས་ང་བཅས་བཀྲ་ཤིས་ཆོས་གླིང་འདེམས་ཁོངས་ནང་ལུ་ལྟ་བཤལ་པ་འོང་ནི་གི་ལམ་ལུགས་འདི་ཚུ་སྲིད་བྱུས་འདི་ཚུ་བཟོ་ནི་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ང་བཅས་ཀྱི་ཚོང་རྐྱབ་མི་འདི་ཚུ་གིས་ད་ཚོང་ནང་འདྲེན་འབད་ནི་གི་དོན་ལས་ང་བཅས་ཀྱི་ཁྲལ་འདི་ཚུ་ག་དེམ་ཅིག་དྲག་དྲག་མར་ཕབ་སྦེ་འབད་ཚུགས་པ་ཅིན་ང་བཅས་ཀྱིས་དགོངས་ཡངས་སྦེ་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་བཙག་འཐུ་སྦོ་ལོགས་རན་དོ་ལགས། ད་ཉིནམ་15་ལས་མིན་འདུག། ཏེ་ན་བུ་གི་ཁ་ཐུག་ལས་ག་དེམ་ཅིག་དྲག་དྲག་ནད་ལས་དང་འབྲེལ་བ་མེད་པར་ལེགས་ཤོམ་སྦེ་རང་དབང་རྣམ་དག་གི་ཐོག་ལས་ཏེ་རང་གི་འོས་མི་ཚོགས་རྒྱན་ཅིག་འདི་ཏེ་ནཱ་ང་བཅས་ཀྱི་འདེམས་ངོ་བཞི་ལས་གཅིག་ན་བུ་གི་གཙོ་སྒྲུབ་ན་བུ་གི་ཕན་ཐོགས་མི་རྒྱལ་ཁབ་ལུ་ཤ་ཚ་མི་ལུ་བཙུགས་གནང་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་བསྡུ་གསལ་བཤད་ཕུལ་ནི་གི་གོ་སྐབས་གཉིས་པ་འདི་མི་སེར་དམངས་གཙོ་ཚོགས་པའི་གི་ཚོགས་པའི་ངོ་ཚབ་ལུ་ཨིན་ཟེར་ཞུ་ནི་ཨིན་ལགས། ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཞུ་ནི་ཟེར་རུང་ར་ང་བཅས་ར་འབྲུག་པའི་མི་གི་ནང་ལུ་ཧ་ལས་སི་སི་གི་ཁྱད་ཆོས་ཅིག་ཡོད་ཟེར་ཞུ་ནི་ལགས། ནམ་དང་ནམ་ར་འབད་རུང་མི་གིས་ཡར་ལས་སླབ་མར་ལས་སླབ་ཚུར་ལས་སླབ་ཕར་ལས་སླབ་འབད་དེ་གིས་འབད་རུང་ར་ལགས་སོ་དང་བཏུབ་ཟེར་སླབ་ཞིནམ་ད་རང་གིས་རང་མནོ་བསམ་བཏང་ཚུགས་པའི་གི་ཨིནམ་དང་མེནམ་ཁྱད་པར་ཤེས་ཚུགས་པའི་གི་ཁྱད་ཆོས་ཅིག་ཡོད་ཟེར་ཞུ་ནི་ལགས། འདི་ཁྱད་ཆོས་འདི་ཧ་ལས་སི་སི་གི་ཡོད་མི་འདི་བཅོས་ཞིནམ་ད་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལོ་ལྔའི་གི་རིང་ལུ་ཕྱག་ཞུ་འབདཝ་ད་ལུ་མ་བཏུབ་བཏུབ་སྦེ་ཕྱག་ཞུ་ཡི། ད་ལས་ཕར་འཆར་གཞི་ལས་རིམ་གནམ་མེད་ས་མེད་ཁས་བླངས་སྦོམ་ཡོད། ཏེ་འདས་པའི་གི་ལོ་ངོ་འདི་ནང་ལུ་ལོ་ངོ་ལྔའི་གི་རིང་ལུ་དམངས་གཙོ་ཚོགས་པ་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་ཕྱག་ཕྱི་ཞབས་ཏོག་ལེགས་ཤོམ་ཞུ་ཡི་ཟེར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འདས་པའི་ལོ་ངོ་ལྔའི་གི་རིང་ལུ་རྒྱལ་ཁབ་དང་མི་སེར་གྱི་ཕྱག་ཕྱི་ཞབས་ཏོག་མ་བཏུབ་བཏུབ་སྦེ་ཞུ་ཞིནམ་ད་རྒྱལ་ཁབ་ཀྱི་གནས་སྟངས་ལེགས་བཅོས་འབད་ཞིནམ་ད་ད་རིས་དགའ་ཏོག་ཏོ་སྐྱིད་ཏོག་ཏོ་གི་གནས་སྟངས་ནང་སྐྱེལ་མི་འདི་ཡིད་ཆེས་བྱུངམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་འབད་གནང་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་ནང་ལུ་སྲིད་འཛིན་བློན་ཆེན་འབད་བའི་གི་ཕོ་སྐྱེས་ཉམས་མྱོང་ཅན་འཛམ་བུ་གླིང་ནང་སྐད་གྲགས་ཐོན་མི་གི་ཕོ་སྐྱེས་སྒྲིང་སྒྲིང་ཡོད་མི་འདི་ལུ་དེ་ལས་ང་བཅས་ར་སྲིད་ཚོགས་ནང་ལུ་འདེམས་ངོ་གཅིག་བ་གཅིག་སྒྲིང་སྒྲིང་ཡོད་མི་འདི་དང་ཏེ་འདེམས་ངོ་ང་ར་ཡང་ཉམས་མྱོང་མ་ཧེ་ཟེབ་ཅིག་ཕྱག་ཞུ་ཡི་གི་ཉམས་མྱོང་ཡོད་མི་གི་ཏེ་ད་ང་བཅས་ག་ར་ལུ་ཡིད་ཆེས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རིས་ང་བཅས་ལུ་རྒྱབ་སྐྱོར་མཛད་གནང་། དཀོན་མཆོག་གསུམ་དཔང་བཙུགས་ཏེ་གིས་སྦེ་ལྷག་བསམ་རྣམ་དག་གི་སྒོ་ལས་མི་སེར་ཡོངས་ཐུགས་མ་ཕམ་ཅིག་སྦེ་ང་བཅས་ར་གིས་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་བསྡུ་གསལ་བཤད་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཕུལ་གནང་ཟེར་ཞུ་ནི་ཨིན་ལགས། ལགས་ལགས། འབྲུག་མཉམ་རུབ་ཚོགས་པ་གི་ལྟ་བ་Narrowing the Gap ཨིན་སྐད་ནང་འབད་བ་ཅིན་ཏེ་ང་བཅས་རྫོང་ཁ་ནང་ཕྱུགཔོ་ཡོདཔ་དང་མེད་པའི་བར་ན་ཁྱད་པར་བསུབ་ནི། ཡང་ན་ལྟ་བ་འདི་ང་བཅས་ག་ཅི་སྦེ་བཞག་ཡི་ཟེར་བ་ཅིན་ང་བཅས་ག་ཅི་མཐོང་ཅི་ཟེར་བ་ཅིན་ཕྱུགཔོ་འདི་ཕྱུགཔོ་ར་འགྱོ་ནི་འདུག། ལོ་གཅིག་བ་ལོ་གཅིག་ཁོང་ཕྱུགཔོ་འགྱོ་ནི་འདུག། ད་རིས་བཟུམ་ཅིག་མ་རུ་ཏི་ཀར་རེ་འབད་བ་ཅིན་སང་ཕོད་བཟུམ་ཅིག་ཊོ་ཡོ་ཊ་པྲ་ཌོ་ནི་འདུག་མས་ལགས། ཏེ་ཨ་ནི་བཟུམ་སྦེ་ར་འདི་ཨ་ནི་ག་ནི་མ་དགོ་པ་ལས་ར་ཧེ་ལི་ཀོབ་ཊར་ཡང་ཉོ་ནི་འོང་ལགས་ཕྱུགཔོ་འདི་ཚུ་གིས། ཏེ་ཨ་ནི་སྤྱི་ཚོགས་ལ་ལུ་ཅིག་གིས་ཁས་བླངས་གསལ་བསྒྲགས་བལྟཝ་ད་ཡང་ཕྱུགཔོ་ལུ་རྐྱངམ་ཅིག་ཕེ་ཝར་འབད་དོ་བཟུམ་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་འབྲུག་མཉམ་རུབ་ཚོགས་པ་གིས་ཡང་ཁས་བླངས་གསལ་བསྒྲགས་འདི་རྫོང་ཁག་ཁལ་གཅིག་ག་ར་ལུ་བསྟུན་གྲོས་རྐྱབ་སྟེ་ར་བཟོ་ཡི་ཟེར་ཞུ་ནི་ལགས། ང་བཅས་འདེམས་ངོ་འདི་ཚུ་གོམ་སྟེ་ལྟ་སྐོར་འགྱོཝ་ད་གཡུས་ཁ་ལས་ཕར་མི་སེར་འདི་ཚུ་ག་ར་གཅིག་ཁར་བསྟུན་གྲོས་རྐྱབ་སྦེ་ཨ་ནི་ཁས་བླངས་གསལ་བསྒྲགས་ཕའི་ནལ་ལའིཛ་འབདཝ་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ཨ་ནི་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་ནེ་ཤ་ནཱལ་ལེ་ཝེལ་གྱི་རྐྱངམ་ཅིག་མེན་པར་ཞིནམ་ལས་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཡང་ཡོད། འདེམས་ངོ་ག་ར་གིས་བཟོ་སྟེ་ཡོད། ཨ་ནི་འབད་ནི་འདི་གིས་ན་བུ་གིས་མ་མཐོང་མ་གོ་ཅིག་ཡང་མེད། ང་བཅས་ཁས་བླངས་གསལ་བསྒྲགས་ནང་ག་ར་ན་བུ་ལུ་ཁག་ཆེཝ་མེད། དེ་ལས་དགོ་མི་འདི་ཚུ་རྐྱངམ་ཅིག་ཨིན་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ར་མཇུག་མཐའ་མཇུག་ནང་ང་ག་ཅི་ཞུ་ནི་ཡོད་ཟེར་བ་ཅིན་ད་མ་པ་ང་བཅས་གཞུང་ཚར་གཉིས་བྱོན་བྱོནམ་མཐོང་ཅི་ཟེར་ཡི། ཁོང་འདི་ཚུ་གིས་ལཱ་འབདཝ་མཇལ་ཡི། ཏེ་ཨ་ནི་ཐད་ཁར་ལྷོདཔ་ད་ངེ་གི་མནོ་བསམ་ནང་འབད་བ་ཅིན་སྤྱི་ཚོགས་ཅིག་ལུ་རྐྱངམ་ཅིག་ན་བུ་གིས་གོ་སྐབས་གནངམ་འདྲཝ་འབད་བ་ཅིན་ཐབས་ཤེས་གནས་སྐབས་གསརཔ་མི་ཐོན་ནི་གི་ཉེན་ཁ་མཐོངམ་མས། ཏེ་གཞུང་འདི་སོར་ནི་གི་དུས་ཚོད་རན་ཆི་བཟུམ་མཐོངམ་མས། ཏེ་ན་བུ་གིས་ནཱ་ཏེ་གཟིགས་སྦེ་ ཏེ་འདེམས་ངོ་ང་བཅས་སྤྱི་ཚོགས་ནང་ཡང་བལྟ་བ་ཅིན་གཅིག་ལས་བ་གཅིག་དྲགཔ་ཡོད་ཟེར་ཞུ་ནི། ཏེ་ནཱ་བུ་གི་གདམ་ཁ་ང་བཅས་འབྲུག་མཉམ་རུབ་ཚོགས་པ་ལུ་གནང་བ་ཅིན་ནཱ་བུ་གིས་རི་གེ་རེཊ་ཅིག་ཅི་ཡང་མི་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པ་གིས་ 2008 ལས་14ཚུན་ཚོད་གཞུང་སྐྱོང་འབད་དེ་ཡི་ཟེར་ཞུ་ནི་སྦེ་ཨིན་ལགས། 2014 ལས་2008ཚུན་ཚོད་ལྡོག་ཕྱོགས་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། འདི་གཞུང་སྐྱོང་འབད་བའི་སྐབས་ཕྱག་ལཱ་འདི་ག་དེ་སྦེ་མཛད་ཅི་ག་ནཱ་བུ་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ལྡོག་ཕྱོགས་སྦེ་ཞུ་བའི་སྐབས་འབྲུག་ཕུན་སུམ་ཚོགས་པ་གིས་ལྡོག་ཕྱོགས་སྦེ་བཀག་ནི་རྐྱངམ་ཅིག་མེན་པར་གཞུང་ལུ་ག་དེ་དྲག་དྲག་ཆ་རོགས་འབད་ཡི་ཟེར་ཞུ་ནི་སྦེ་ཨིན་ལགས། མ་བཏུབ་པའི་གི་ལམ་མཐོངམ་ད་འདི་མི་བཏུབ་པས་ཟེར་འགྲན་རྩོད་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྦེ་ཟེར་བ་ཅིན་ལོ་ལྔ་མི་སེར་གྱིས་གོ་སྐབས་གནངམ་བཞིན་དུ་ཧྲིལ་བུམ་སྦེ་ཕྱག་ལཱ་འདི་མཛད་བཅུག་ཡི་ཟེར་ཞུ་ནི་སྦེ་ཨིན་ལགས། འདི་འབྲུག་ཕུན་སུམ་ཚོགས་པ་ནང་སྲིད་འཛིན་ག་བཟུམ་ཅིག་འདུག་ག། གཙོ་འཛིན། དེ་ལས་འདེམས་ངོ་འདི་ཚུ་ག་བཟུམ་ཅིག་འདུག་ག། ནཱ་བུ་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་འབད་དེ་འབད་རུང་ཉམ་ཆུང་གི་སྒོ་ལས་ཕྱག་ལཱ་གནང་མི་ཁྲུང་ཁྲུང་དཀར་མོ་བཟུམ་སྦེ་ར་རང་གི་གཅེས་པ་ཡོད་མི་འཐུས་མི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འབྲུག་ཕུན་སུམ་ཚོགས་པ་གིས་ལེགས་ཤོམ་འབད་ནི་ཨིན་མས། རྒྱལ་ཁབ་ལུ་མི་སེར་ལུ་རྩ་བ་གསུམ་ལུ་ང་བཅས་རྒྱལཔོ་རིམ་བྱོན་ཚུ་ལུ་ཐུགས་བསམ་ཤོར་དོ་འབད་བ་ཅིན་རྒྱབ་སྐྱོར་མཛད་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་ཚོགས་པ་གི་འདེམས་ངོ་བཞི་ཆ་རའི་ཁ་ཐུག་ལས་ད་ང་བཅས་རའི་དུས་ཚོད་ནང་ལུ་སྦེ་ཏེ་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་ར་ད་ང་བཅས་ང་གིས་ད་ཅི་གོང་ལས་ཞུ་ཡི། ཏེ་ད་ཅི་གི་ཏེ་ནཱ་ལས་མར་གསུངམ་ད་ལུ་ང་བཅས་ནཱ་གསུང་མི་ཚུ་ལུ་ཏེ་རྒྱབ་སྐྱོར་ཕུལ་མ་ཚུགས། ད་ལྟོ་ཚར་གཅིག་ང་བཅས་ར་ག་རའི་ཁ་ཐུག་ལས་ད་ཁོང་ནཱ་ངོ་ཚབ་བཞི་ལུ་རྒྱབ་སྐྱོར་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ། ད་ད་རེས་ང་བཅས་ར་ནཱ་བཀྲ་ཤིས་གླིང་འདེམས་ཁོངས་ཀྱི་ཏེ་ང་བཅས་ར་འདེམས་ཁོངས་ཀྱི་གྲོས་བསྡུར་འདི་ཏེ་ལེགས་ཤོམ་སྦེ་ར་ཏེ་མཇུག་བསྡུ་ཡི། ཏེ་འདི་ནང་ལུ་ཏེ་གྲོས་བསྡུར་འདི་ཚུ་སྤྲོ་ཆེ་ཏོག་ཏོ་སྦེ་གསལ་བཤད་འདི་ཚུ་མ་ཏོག་ཏོ་སྦེ་དེ་སྦེ་གནང་ཡི། དེ་སྦེ་གནང་དགོ་མི་གི་དམིགས་དོན་འདི་ཡང་ང་གིས་ད་ཅི་ཚར་གཅིག་ཞུ་ཡི་ལགས། གཙོ་བོ་ར་ང་བཅས་ར་ད་རེས་ཏེ་བཙག་འཐུ་འདི་རན་དོ་ཏེ་འགོ་ཐོག་བཙག་འཐུའི་སྐབས་ལུ་ཏེ་ང་བཅས་ར་ཚོགས་པ་འདི་ཚུ་གི་ཁས་བླངས་གསལ་བསྒྲགས་འདི་ཚུ་ང་བཅས་ར་མི་སེར་གྱིས་ལེགས་ཤོམ་སྦེ་ཏེ་ལ་ལུ་ཅིག་གིས་སྙན་གསན་མི་འོང་། ལ་ལུ་ཅིག་གིས་གཟིགས་མི་འོང་། རྒྱང་མཐོང་ནང་ལུ། ཨ་ནི་འབདཝ་ད་འདི་ཚུ་ལེགས་ཤོམ་སྦེ་ཉན་ཞིནམ་ལས་སྦེ་ད་ང་བཅས་ར་མཇུག་མ་འོངས་པ་ལུ་རྒྱལ་ཁབ་དང་མི་སེར་ལུ་རང་གི་འདེམས་ཁོངས་ལུ་ཕན་པའི་གི་རང་གི་རྫོང་ཁག་ལུ་ཕན་པའི་གི་ཚོགས་པ་གདམ་ཁ་རྐྱབ་ནི་གི་ནང་ལུ་ཁེ་ཕན་ཅིག་འབྱུང་མནོ་སྟེ་གིས་སྦེ་ཏེ་ང་བཅས་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། དེ་ཡང་ནཱ་བུ་ནཱ་ཟེར་ང་བཅས་ར་གི་ཏེ་ཚོགས་རྒྱན་ཕུལ་དོ་ཅིག་འདི་ཏེ་རང་ལུ་ཕན་པའི་གི་མཇུག་མ་འོངས་པ་རང་གི་རྒྱལ་ཁབ་ཏེ་བཙན་ཏོག་ཏོ་བཟོ་ཚུགས་པའི་གི་ཚོགས་པ་འདེམས་ངོ་མི་ངོམ་ལེགས་ཤོམ་ཅིག་བཙག་འཐུ་འབད་ནི་ནང་ལུ་ཁེ་ཕན་འབྱུང་ཐབས་ལུ་དམིགས་ཏེ་གིས་སྦེ་ཏེ་ལས་རིམ་དེ་སྦེ་ཕུལཝ་ད་ལུ་ཏེ་ང་བཅས་མར་ལས་གཟིགས་མི་ཚུ་གིས་ཡང་ད་ཅི་ནཱ་ལས་འདེམས་ངོ་ག་ར་གིས་གསུངས་ཏེ་ཏེ་ཕར་དང་ཚུར་རོགས་ཀྱི་དཀྲོག་ཁ་དང་དེ་ཚུ་ལུ་མ་ཉན་ཁ་དང་དབང་ལུ་མ་ཐལ་བར་འབད་ཞིནམ་ལས་ཏེ་རང་ལུ་ཕན་པའི་གི་འདེམས་ངོ་འདི་བཙག་འཐུ་འབད་ནི་གི་ནང་ལུ་ག་དེ་དྲག་དྲག་ཅིག་བརྩོན་ཤུགས་བསྐྱེད་གནང་ཟེར་ཏེ་ང་བཅས་ཀྱིས་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ད་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་ང་བཅས་ར་ནཱ་ད་རེས་བཀྲ་ཤིས་ཆོས་གླིང་གི་ད་དྲུང་པ་གིས་གཙོས་པའི་གི་དེ་བཟུམ་སྦེ་ངོས་ལེན་འགོ་དཔོན་དང་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་གཞན་ཡང་གཞན་ཡང་ཏེ་ང་བཅས་བཙག་འཐུ་ནང་ལུ་ཕྱག་ལཱ་གནང་མི་ཚུ་གིས་ཏེ་ནང་དང་གཉིས་ལས་ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་ད་དཔལ་འབྱོར་གླིང་ཏེ་འབྲིང་རིམ་སློབ་གྲྭ་གོང་མའི་གི་སྤྲོ་སྟོན་ཁང་ནང་ལས་སྦེ་ཕུལ་དོ། ཏེ་འདི་ནང་ལུ་ང་བཅས་སློབ་ཕྲུག་དང་ཏེ་ནཱ་སློབ་གྲྭ་གི་བདག་སྐྱོང་གི་ཁ་ཐུག་ལས་སློབ་དབུ་འཛིན་གྱིས་གཙོས་པའི་སློབ་དཔོན་ཚུ་གིས་ཏེ་ཆ་རོགས་འདི་ཚུ་མ་བཏུབ་སྦེ་མཛད་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀྱི་ལས་རིམ་འདི་ཚུ་ཕྱི་རུ་རན་ཆ་ར་ཕུལ་དོ། ད་ཨ་ནི་སྦེ་ཕུལ་མི་འདི་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ད་ང་བཅས་ར་རྒེད་འོག་དང་འདེམས་ཁོངས་ནང་ལས་ཕར་གྱི་ཏེ་མི་སེར་ཚུ་གིས་ གི་འདི་ཚུ་རང་སོའི་གི་གདམ་ཚོགས་པ་ལེགས་ཤོམ་སྦེ་ཧ་གོ་ཚུགས་ནི། འདི་ནང་ནི་ལས་རང་གི་འདེམས་ངོ་འདི་ཚུ་ལེགས་ཤོམ་སྦེ་ངོ་ཤེས་ཚུགས་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་དེ་སྦེ་ཕུལ་དོ། ཏེ་ང་བཅས་ནཱ་གཡུས་སྒོ་ནང་ལས་ཕར་བཞུགས་མི་ཚུ་གིས་འདི་ལེགས་ཤོམ་སྦེ་ར་ཏེ་ཧ་ཡང་གོ་ཡི། གསན་ཡང་གསནམ་མས། མཐོང་ཡང་མཐོངམ་མས། ད་ང་བཅས་རྫོང་ཁག་གཞན་ཁ་ལས་ཕར་སྡོད་མི་ཚུ་གིས་ཏེ་རང་གི་འདེམས་ངོ་དང་དེ་སྦེ་མཇལ་འཕྲད་གནང་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་ཚོགས་པ་ག་བཟུམ་ཅིག་ཨིན་ན་འདེམས་ངོ་ག་བཟུམ་ཅིག་ཨིན་ན་རང་གི་འདེམས་ཁོངས་ནང་ལུ་འཆར་གཞི་ག་ཅི་ཡོདཔ་ཨིན་ན་འདི་ཚུ་ལེགས་ཤོམ་སྦེ་གསལ་རི་རི་སྦེ་ཧ་གོ་ཚུགས་ནི་ལུ་དམིགས་ཏེ་གིས་སྦེ་ཏེ་ལས་རིམ་འདི་དེ་སྦེ་ར་ཕུལ་དོ་ཟེར་ཞུ་ནི། ད་མཇུག་ར་ཏེ་ད་རེས་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ད་རེས་བསྐུལ་བསྒྲགས་ཀྱི་དུས་ཚོད་ཁར་ལུ་ཏེ་དུས་ཚོད་ག་དེ་ར་འབད་རུང་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་བྱོན་གནང་ཡི། དེ་བཟུམ་སྦེ་ར་ད་རེས་ང་བཅས་བཙག་འཐུ་གི་འགོ་དཔོན་ཚུ་དང་ཏེ་ནཱ་ང་བཅས་ར་དྲུང་ཁག་གི་ད་བདག་སྐྱོང་འགོ་དཔོན་ཚུ་དང་དེ་ལས་བདག་སྐྱོང་གི་ནང་ལུ་ཕྱག་ལཱ་གནང་མི་ཚུ་གིས་དེ་སྦེ་བྱོན་གནང་མི་འདི་ལུ་ད་རུང་ར་ཚར་གཅིག་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་ཏེ་ང་བཅས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས་སོ།